དུ་བྱོན་ཡོད་པའི་ཨོ་རྒྱན་པདྨའི་རྒྱལ་ཚབ་ཡབ་རྗེ་དམ་པ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་ཟངས་མདོག་དཔལ་རིའི་ཞིང་དང་དབྱེ་བ་མེད་པའི་ལྕང་གླིང་མའི་ཐང་ལུ་བྱོན་གནང་སྟེ་གི་སྦེ་ཡོད་ཟེར་ཞུ་ནི། རྟེན་ལྷ་ཡི་གི་ཡུལ་ལུ་རྒྱལ་ཚབ་བྱམས་པ་མགོན་པོའི་ཐུགས་ལས་འཁྲུངས་པའི་བྱམས་ཆོས་སྡེ་ལྔ་འདི་འཕགས་པ་ཐོགས་མེད་མ་གཏོགས་མཁས་པ་ཚུ་གིས་ཞུ་མི་ཚུགས་པས། འོག་ཀླུ་ཡི་གི་ཡུལ་ལུ་སྨན་ཏང་དཀར་ཉ་མའི་མཁྲིསཔ་འདི་ཀླུ་དགའ་བོ་འཇོག་པོ་གིས་མ་གཏོགས་གཞན་གྱིས་བཅོས་ས་མིན་འདུག། བར་འཇིག་རྟེན་མི་ཡུལ་འདི་ནང་མ་འོངས་དངོས་འཛིན་ཅན་གྱི་མངའ་བདག་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་འབྱུང་ཡུལ་འབྱུང་གནས་འབྲུག་ཡུལ་རང་བཙན་བསྟན་པའི་སྲོག་ཤིང་མི་དབང་ཆོས་རྒྱལ་བཞི་པ་མཆོག་ལྷོ་ཁ་བཞི་ཡི་གི་མི་སེར་མ་གཏོགས་པ་མི་གཞན་ལུ་ངེའི་རྒྱལ་པོ་ངེའི་ཡབ་རྗེ་ངེའི་མངའ་བདག་ཟེར་ཞུ་ནི་གི་སྐལ་བ་མེདཔ་ལས་བརྟེན་ཏེ་གི་སྦེ་ཏེ་ད་རེས་མི་དབང་ཡབ་རྗེ་དམ་པའི་བག་མེད་པའི་སྐྱེ་མི་འདི་སྐལ་བ་བཟང་མ་ཚད་ཞལ་མཇལ་བའི་གོ་སྐབས་བཟང་པོ་ཐོབ་མི་འདི་ཏེ་ག་ཅི་དེ་ཁག་ཆེ་བཟང་པས། ཏེ་དེ་འབདཝ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་ཡབ་རྗེ་གསེར་གྱི་ཉི་མ་ལྗོངས་འདིར་ལྷ་ལམ་རྒྱན་དུ་མི་འགྱུར་བརྟན་པར་བཞུགས་པའི་སྨོན་ལམ་ལན་བརྒྱ་ཞུ་གེ་ཟེར་གསུངས་དོ་བཟུམ་སྦེ་མི་དབང་ཡབ་རྗེ་དམ་པ་མཆོག་སྐུ་ཚེ་བསྐལ་བརྒྱར་བརྟན་པའི་སྨོན་ལམ་འདི་ད་ལྟོ་གི་མཐོང་སྣང་འདི་དང་གཅིག་ཁར་འབྲུག་པའི་མི་སེར་ག་ར་མགྲིན་དབྱངས་གཅིག་གི་ཐོག་ལས་ཏེ་བཏབ་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ། ད་ལྟོ་གི་མཐོང་སྣང་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཏེ་ད་རེས་ཐང་ཆེན་ཡངས་པའི་གི་ཐང་འདི་ནང་ལུ་ཏེ་ང་བཅས་ག་ར་དགའ་འཛུམ་གྱི་རྒྱན་ཆ་འབག་སྤྲོ་སྣང་གི་ཏེ་ཁའུ་བཙུགས་ཏེ་འདི་བཟུམ་སྦེ་ར་ཏེ་དགའ་ཚོར་གྱི་ཁུར་ཤུགས་བཅངས་ཏེ་གི་སྦེ་ག་ར་གཅིག་ཁར་འཛོམས་ཏེ་གི་སྦེ་བརྩི་སྲུང་ཞུ་བའི་གི་བགོ་སྐལ་བཟང་པོ་འདི་གིས་ཏེ་མཐོང་སྣང་བཟང་པོ་ཅིག་ཨིན་ཟེར་ཞུ་ནི། ཏེ་འདི་བཟུམ་སྦེ་ར་ཏེ་ད་རེས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་མི་ཨིནམ་འདྲཝ་ཅིག་འབད་བ་ཅིན་ཏེ་མི་དབང་ཆོས་རྒྱལ་བཞི་པའི་བཙུནམོ་འབྲུག་མི་བྱམས་ཀྱིས་སྐྱོང་བའི་མ་ཡུམ་ཏཱ་ར་སྔོ་འཛིན་ལྷ་མོའི་རྣམ་སྤྲུལ་མི་དབང་ཆོས་རྒྱལ་ཆེན་པོའི་ཡུམ་མཆོག་རྒྱལ་ཡུམ་རྣམ་བཞི་གིས་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་ལུ་གཙོ་བོ་བཟུང་སྟེ་གི་སྦེ་བྱམས་སོགས་ཚད་མེད་བཞི་གི་སྒོ་ལས་ཕྱོགས་བཞི་མཐའ་དབུས་མེད་པའི་མི་སེར་ཡོངས་ཀྱི་དོན་ལུ་ཕྲིན་ལས་རྣམ་པ་བཞི་གི་འགྲོ་དོན་མཛད་གནང་སྟེ་གི་སྦེ་ཡོདཔ་ལས་བརྟེན་ཏེ་གི་སྦེ་ད་རེས་མི་དབང་རྒྱལ་ཡུམ་རྣམ་བཞི་གི་ཞལ་གྱི་དཀྱིལ་འཁོར་མཇལ་བའི་གི་ཚེ་ནང་ལུ་ཏེ་དབང་ཕྱུག་གདུང་རྒྱུད་སྤེལ་བའི་གཞི་བཟང་འབྲུག་མི་བློ་སེམས་གཏད་སའི་སྤུན་ཟླ་ཏེ་ང་དང་འཇིགས་པ་མེད་པའི་སྐུ་འཁོར་ལྕམ་སྲིང་ག་ར་སྐུ་ཚེ་བསྐལ་བརྒྱར་བརྟན་ཏེ་གི་སྦེ་ང་བཅས་རའི་འབྲུག་རྒྱལ་ཁབ་ཀྱི་ཏེ་སྐྱབས་གནས་སྦེ་ར་བཞུགས་བཅུག་ཟེར་བའི་གི་སྨོན་ལམ་རྣམ་པར་དག་པ་གིས་ཏེ་བཏབ་སྟེ་གི་སྦེ་ཏེ་ད་ལྟོ་གི་མཐོང་སྣང་འདི་དང་གཅིག་ཁར་ལུ་སྨོན་ལམ་གྱི་མཚམས་སྦྱར་འདི་ཏེ་དེ་སྦེ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ལགས་སོ། ད་ད་རེས་ཀྱི་ཏེ་ནཱ་ལུ་ཏེ་ང་བཅས་ར་དྲོ་པ་ཏེ་ད་ཞུ་དོ་བཟུམ་སྦེ་ར་ཨིན། ཏེ་ང་བཅས་ར་ཆུ་ཚོད་2་ལས་འགོ་བཙུགས་ཏེ་གི་སྦེ་ཏེ་ལྕང་གླིང་མའི་ཐང་འདི་ནང་ལུ་ཏེ་ང་བཅས་ར་མི་སེར་ག་ར་ཏེ་ས་ས་དི་དི་སྦེ་དགའ་བཞིན་སྤྲོ་བཞིན་གྱི་ངང་ལུ་ཏེ་དུས་རྒྱུན་ལྟ་བུ་ན་བུ་སྤྲོ་སྟོན་གྱི་ལས་རིམ་ཚུ་ཨིནམ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་དགའ་སྤྲོ་གི་ངང་ལུ་འབད་དེ་གི་སྦེ་བཅའ་མར་གཏོགས་མི། ཏེ་ད་རེས་ཁྱད་དུ་འཕགས་པའི་གི་དུས་འདི་ཨིནམ་འདྲཝ་ཅིག་འབད་བ་ཅིན་ཁྱད་དུ་འཕགས་པའི་དུས་ཆེན་གྱི་ཉིནམ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ག་ར་སྨོན་ལམ་བཏབ་སྟེ་གི་སྦེ་འཛུལ་སྒོ་འདི་ནང་འཛུལ་བའི་གི་དུས་ཚོད་ལུ་འགོ་བཙུགས་ཏེ་གི་སྦེ་སྨོན་ལམ་གཅིག་ཁར་བཏབ་སྟེ་གི་སྦེ་དགའ་ཚོར་སེམས་ལུ་བཞག་སྟེ་གི་སྦེ་ཏེ་བརྩི་སྲུང་ཞུ་བའི་གི་དུས་ཚོད་བཟང་པོ་ཅིག་ཨིནམ་ལས་བརྟེན་ཏེ་གི་སྦེ་ཏེ་ད་རེས་ཏེ་ང་བཅས་ར་དངོས་མཐོང་གི་ཐོག་ལས་ཏེ་ལས་རིམ་འདི་ཚུ་ཕུལ་བའི་གི་ནམ་དུས་འདི་ལུ་ཏེ་གཟིགས་ས་འདི་རང་རང་སོ་སོ་གི་ཏེ་ཁྱིམ་ནང་ཨིན་ཏེ་འབད་ཟེར་བཅུག་རུང་ཏེ་ནཱ་ལུ་བཅའ་མར་དངོས་སུ་གཏོགས་དོ་བཟུམ་མའི་གི་ཏེ་ཚོར་སྣང་བྱུང་སྟེ་གི་སྦེ་ཏེ་སྨོན་ལམ་གཅིག་ཁར་བཏབ་པའི་གི་གོ་སྐབས་བཟང་པོ་འདི་ཏེ་འབྲུག་རྒྱལ་ཁབ་མཐའ་དབུས་མེད་པའི་གི་མི་སེར་ཏེ་ག་ར་གིས་ཏེ་གཅིག་ཁར་ལེན་འོང་ཟེར་མནོ་བའི་གི་ཏེ་རེ་བ་དང་གཅིག་ཁར་ལུ་ཏེ་ད་རེས་ནཱ་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ལས་རིམ་གྱི་ནང་ལས་ཏེ་དང་པ་ར་ང་བཅས་ར་ མི་དབང་མངའ་བདག་རིན་པོ་ཆེ་མཆོག་ཏེ་ལྕང་གླིང་མའི་གི་ཐང་ནང་ལུ་ཏེ་བྱོན་གནང་ནི་ཨིན་ཟེར་ཞུ་ནི། ཏེ་དེ་གི་བསྟུན་ད་དེ་གིས་སྦེ་ཏེ་ང་བཅས་ར་ད་འཇིགས་མེད་སྤོ་བོའི་གར་འཆམ་ཏེ་དེ་ལས་དེ་བཟུམ་སྦེ་ར་ཏེ་མ་ཆ་གི་ཕུད་གཏོང་ནི་ཨིན་མས། དེ་ལས་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་གསུང་བཤད་གནང་ནི་གི་འདུག། དེ་ལས་དེ་བཟུམ་སྦེ་ར་ཏེ་ཞབས་བརྟན་དང་ཏེ་འབུལ་བ་འདི་ཚུ་ཕུལ་ནི་གི་ལས་རིམ་ཡོད། དེ་ལས་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་འདི་ལྷོ་མོན་ཁ་བཞི་ཟེར་མི་དབང་མངའ་བདག་ཡབ་སྲས་ཚུ་གི་ཐུགས་དགོངས་ལུ་རྒྱ་མཚོ་ཚད་མེད་བཞི་གི་སྒོ་ལས་འཕྲིན་ལས་རྣམ་པ་བཞི་མཛད་དེ་གིས་སྦེ་ང་བཅས་ར་འབངས་མི་སེར་གྱི་ཏེ་ཐུགས་ཀྱི་རེ་འདོད་འབངས་མི་སེར་གྱི་རེ་བ་དང་རེ་ཆེ་ཏེ་དཀའ་ངལ་དང་སྐྱིད་སྡུག་ག་ཅི་བཟུམ་ཅིག་ར་ཡོད་དེ་འབད་ཟེར་ཅི་རུང་འཇམ་པའི་ཕྱག་གིས་སེལ་ཏེ་གསལ་བའི་སྤྱན་གྱིས་གཟིགས་གནངམ་ལས་བརྟེན་ཏེ་གིས་སྦེ་ཏེ་ད་རིས་ཀྱི་ལས་རིམ་ནང་ལུ་ཡང་ལས་རིམ་འདི་བཞི་དེ་སྦེ་བཞག་སྟེ་གིས་སྦེ་འདུག་ཟེར་ཞུ་ནི། ཏེ་ལས་རིམ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་དང་པ་ར་ཏེ་ང་བཅས་ར་ཞི་གཡོགཔ་དང་ཏེ་དེ་བཟུམ་སྦེ་ར་ཏེ་རྒྱལ་གཞུང་ཟློས་གར་ལྟེ་བའི་གི་ཁ་ཐུག་ལས་ཏེ་གླུ་གཞས་ཀྱི་ཏེ་ལས་རིམ་ཅིག་འདུག། དེ་ལས་དེ་བཟུམ་སྦེ་ར་ཏེ་ད་རིས་བརྩི་སྲུང་ཞུ་སའི་གི་ས་གོ་འདི་ཏེ་ལྕང་གླིང་མའི་ཐང་ཟེར། ཏེ་དེ་ས་གོ་འདི་གཙོ་བོ་ཏེ་ང་བཅས་ར་ཏེ་རྒྱལ་ས་ལྟེ་བ་ཐིམ་ཕུག་ལུ་ཕོགཔ་ལས་བརྟེན་ཏེ་གིས་སྦེ་ཏེ་ཝང་ཚོ་ཆེན་བརྒྱད་པའི་མི་སེར་གྱི་མགྲིན་ཚབ་འབད་ཞིནམ་ད་ལུ་ཏེ་ནཱ་ལས་ཏེ་ཉི་མ་སྒྲོལ་མ་མི་ཤ་ཟེར་བའི་གི་ཏེ་གཞུང་དང་གི་ཏེ་ལས་རིམ་ཕུལ་ནི་གི་གྲ་སྒྲིག་དེ་སྦེ་ཡོད་ཡོད་ཟེར་ཞུ་ནི། དེ་ལས་དེ་བཟུམ་སྦེ་ར་ང་བཅས་ར་བདེ་སྲུངཔ་ཚུ་གི་ཁ་ཐུག་ལས་ཏེ་གྲ་སྒྲིག་སྒྲིག་རྩལ་ཟེར་ཏེ་ཧེ་མ་ལས་ར་ཧེ་མ་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ཏེ་ང་བཅས་ར་འབྲེལ་བ་ཡོད་པའི་གི་གཙུག་སྡེ་སོ་སོ་སོ་གིས་ཏེ་འགོ་འདྲེན་འཐབ་སྟེ་གིས་སྦེ་ཡོད། ཏེ་དུས་ཅི་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་2020ལས་འགོ་བཙུགས་ཏེ་གིས་སྦེ་ང་བཅས་ར་བདེ་སྲུངཔ་ཚུ་གི་ཁ་ཐུག་ལས་ཏེ་འདི་ཚུ་ཕུལཝ་ལས་བརྟེན་ཏེ་གིས་སྦེ་ཏེ་ད་རིས་ཏེ་འདི་ནང་ལུ་གྲ་སྒྲིག་སྒྲིག་རྩལ་གྱི་ཏེ་ལས་རིམ་འདི་ཚུ་དེ་སྦེ་བཙུགས་ཏེ་གིས་སྦེ་ཡོད་ཟེར་ཞུ་ནི། དེ་ལས་དེ་བཟུམ་སྦེ་ར་ཏེ་མ་འོངས་ཀྱི་འགོ་ཁྲིདཔ་ཏེ་ང་བཅས་ར་ད་འབྲུག་རྒྱལ་ཁབ་ཀྱི་སྲོག་ཤིང་ཟེར་རུང་འདྲ། འབྲུག་རྒྱལ་ཁབ་ཏེ་མ་འོངས་ག་དེམ་ཅིག་ལུ་མཐོང་ནི་ཨིན་ན་ལས་ན་གཞོན་ཚུ་ལུ་རག་ལས་ཟེར་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་ཨིནམ་བཞིན་དུ་ཏེ་དུས་ཅི་ང་བཅས་ར་རྒྱལ་ཡོངས་དུས་ཆེན་གྱི་བརྗོད་དོན་འདི་ཡང་ཏེ་གཅིག་ན་གཞོན་ལུ་བཞག་སྟེ་གིས་སྦེ་འདུག། དེ་འབདཝ་ལས་བརྟེན་ཏེ་གིས་སྦེ་ལས་རིམ་གྱི་ནང་ལུ་ཏེ་རིག་གསར་དུས་གསུམ་ཟེར་བའི་གི་གླུ་གཞས་འདི་ཏེ་སློབ་ཕྲུག་ཚུ་གི་ཁ་ཐུག་ལས་ཕུལ་ནི་གི་ལས་རིམ་དེ་སྦེ་ཡོད་ཡོད་ཟེར་ཞུ་ནི། ཏེ་དེ་ལས་བཀྲ་ཤིས་ལེགས་སྤེལ་འདི་ཕུལ་ཏེ་གིས་སྦེ་ཏེ་ལས་རིམ་དང་པ་འདི་མཇུག་བསྡུ་ནི་ཨིན་མས། ཏེ་ལས་རིམ་གཉིས་པ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་པའི་གི་མི་སེར་ག་ར་འབྲུག་རྒྱལ་ཁབ་འདི་ནང་སྐྱེ་བ་ཙམ་ཅིག་གིས་ར་ཁག་ཆེ་ཅན་དང་བསོད་ནམས་ཅན་ཅིག་ཨིན་ས་ཏེ་དོ་རུང་རྫོང་མཐོ་བའི་གུ་ལུ་ཏེ་གསེར་ཏོག་སྐྱེས་ཟེར་ཆུ་ཡོད་ས་ལུ་ཆརཔ་ཟེར་སླབ་དོ་བཟུམ་སྦེ་དོ་རུང་ཧེང་སྐལ་ར་ཁག་ཆེ་ཅན་གྱི་ཉིནམ་ཅིག་སྦེ་བརྩི་སྲུང་ཞུ་ནི་གི་དོན་ལུ་ཁག་ཆེ་རྒན་ཤོས་ཀྱི་ཏེ་གདམ་འཐུ་གི་གྲུབ་འབྲས་འདི་ཚུ་ཡང་སྟོན་ནི་གི་ལས་རིམ་དེ་སྦེ་ཡོད་ཟེར་ཞུ་ནི། དེ་ལས་དེ་བཟུམ་སྦེ་ར་ཏེ་འབྲུག་རྒྱལ་ཁབ་ནང་ལུ་སྐད་ཅིག་མིང་ཅིག་གནམ་མེད་ས་མེད་ཡོངས་གྲགས་ཐོན་ཏེ་གིས་སྦེ་ཏེ་ང་བཅས་ར་ལུས་རྣམ་འགྱུར་གྱི་ཐོག་ལས་ཏེ་ངག་གླུ་དབྱངས་ཀྱི་ཐོག་ལས་འབྲུག་པའི་མི་སེར་ཡོངས་ལུ་དུས་གཏན་འཇགས་ར་སྤྲོ་སྟོན་གྱི་ལས་རིམ་ཏེ་ཕུལ་མི་ང་བཅས་ར་ཡོངས་གྲགས་ཅན་གྱི་མི་ངོམ་ཚུ་གི་ཁ་ཐུག་ལས་ཏེ་སྤྲོ་སྟོན་གྱི་ལས་རིམ་འདི་ཚུ་ཡང་ཏེ་འགོ་འདྲེན་འཐབ་སྟེ་གིས་སྦེ་ཡོད་ཡོད་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་རིས་ཀྱི་ནང་ལུ་ལས་རིམ་ཧམ་པ་གསུམ་དེ་ཅིག་ཏེ་སྒྲིག་སྟེ་གིས་སྦེ་ཡོད། ལས་རིམ་ཧམ་པ་གསུམ་འདི་ལུས་ངག་ཡིད་གསུམ་གུས་པའི་གི་སྒོ་ལས་ཏེ་རྩ་བ་གསུམ་ལུ་ཕྱག་མཆོད་ཞུ་བའི་གི་སྨོན་ལམ་བཏབ་ཞིནམ་ད་ལུ་བྱ་དཀའ་གསུམ་འདི་ལུ་གཙོ་བོ་བསྟེན་དོ་ཅིག་འབད་བ་ཅིན་རྒྱལ་བློན་འབངས་གསུམ་ག་ར་ཞི་བདེ་གི་དཔལ་ལུ་ཏེ་ད་རེས་བ་ལྷག་པའི་གི་དགའ་སྐྱིད་དང་ད་རེས་བ་ལྷག་པའི་གི་ཞི་བདེ་འདི་འབྱུང་མི་མི་འབྱུང་ཏེ་འབྱུང་མི་ཚུགས་ཟེར་མི་འདི་དོགས་པ་ཏེ་ཁ་བའི་གི་རྩེ་བཟུམ་ཅིག་ར་མེད་ནི་ཨིན་མས་ཟེར་ཞུ་ནི་ཨིན་ལགས། ལགས། ད་ང་བཅས་ར་མི་ར་འབད་དེ་འབད་ཟེར་ཅི་རུང་ཕྱི་ལུས་དང་ནང་སེམས་ཟེར། ཕྱི་ཁ་གི་ལུས་ཀྱི་མཐོང་སྣང་ག་དེ་སྦེ་ཨིན་ན། ནང་ན་སེམས་ཀྱི་གནས་སྟངས་ག་དེ་སྦེ་ཡོད་ག། ཏེ་དེ་ཚུ་ཕྱི་ནང་གཉིས་ལུ་གཞི་བཞག་དགོཔ་ལས་བརྟེན་ཏེ་གིས་སྦེ་ཏེ་ད་རིས་དུས་དྲན་བརྩི་སྲུང་ཞུ་སའི་གི་ས་གོ་ཏེ་དུས་ཆེན་བརྩི་སྲུང་ཞུ་སའི་གི་ས་གོ་ནང་ལུ་ཡང་ནང་ན་གི་དེ་ཚུ་ག་དེ་སྦེ་ཡོདཔ་ཨིན་ན་ཏེ་དེ་ཚུ་ད་ཅི་ལས་ཞུ་སྟེ་གིས་སྦེ་ཡོད། ཏེ་ཕྱི་ཁ་ཨིན་ཏེ་འབད་ཟེར་ཅི་རུང་ཏེ་ང་བཅས་ར་ཁ་དོག་སྣ་ལྔ་མཛེས་པའི་གི་ ཏེ་དར་ཤིང་འདི་ཚུ་འཕྱར། རུ་དར་འདི་ཚུ་དཔྱང་། དེ་ལས་དེ་བཟུམ་སྦེ་ར་ཏེ་མཐོང་སྣང་འདི་ཚུ་མཇལཝ་འདྲཝ་ཅིག་འབད་བ་ཅིན་ཏེ་ཡུདཔ་ཅིག་སུམ་རྩེན་ལྷ་ཡི་གི་ཞིང་ཁམས་ཟེར་སྦེ་དེ་ཚུན་ཚོད་ཀྱི་མཛེས་ཏོག་ཏོ་དང་དེ་ཚུན་ཚོད་ཀྱི་དགའ་ཏོག་ཏོ་ཡོད་ག་ཟེར་བའི་གི་ཏེ་དོགས་པ་སེམས་ལུ་བཙུགས་ཚུགས་པའི་གི་ལྕགས་རི་འདི་ཚུ་ཏེ་མ་བཏུབ་བཏུབ་སྦེ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། ཏེ་ད་ལྟོ་གི་མཐོང་སྣང་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་མི་ཡོངས་ཀྱི་ཏེ་དབུ་བླ་བཀའ་དྲིན་ཅན་གྱི་མགོན་མི་དབང་མངའ་བདག་རིན་པོ་ཆེ་མཆོག་ཏེ་དེ་བཟུམ་སྦེ་ར་རྒྱལ་བཙུན་རྒྱལ་སྲས་རྣམ་པ་གཉིས་ཏེ་ང་བཅས་ར་ད་རིས་ཏེ་དུས་སྟོན་བརྩི་སྲུང་ཞུ་བའི་གི་ཐང་ནང་ལུ་ཏེ་གདན་འདྲེན་ཞུ་ནི་གི་དོན་ལུ་བསུ་བ་སེར་སྦྲེང་ཏེ་དེ་བཟུམ་སྦེ་ར་ཆིབས་གྲལ་གྱི་དོན་ལུ་ཏེ་གྲ་སྒྲིག་འབད་དེ་གི་སྦེ་སྡོད་པའི་གི་མཐོང་སྣང་ཨིན་ཟེར་ཞུ་ནི། ད་ཨ་ནི་གྲ་སྒྲིག་འབད་བའི་གི་མཐོང་སྣང་འདི་དང་གཅིག་ཁར་ལུ་ཏེ་ང་བཅས་ར་མཐོང་སྣང་འདི་མཐོང་པ་ཙམ་ཅིག་གིས་ར་ཏེ་རྒྱང་མཐོང་གཟིགས་ཏེ་གི་སྦེ་བཞུགས་མི་ཚུ་གི་སེམས་ཁར་ལུ་ཡང་ད་འབདན་མི་དབང་མངའ་བདག་རིན་པོ་ཆེ་གི་ཞལ་གྱི་དཀྱིལ་འཁོར་མཇལ་ནི་ལུ་གྲ་སྒྲིག་འབད་གེ་ཟེར། དེ་བཟུམ་སྦེ་ར་ཏེ་རྒྱལ་བཙུན་དང་རྒྱལ་སྲས་རྣམ་པ་གཉིས་ཀྱི་ཞལ་གྱི་དཀྱིལ་འཁོར་མཇལ་ནི་ལུ་ཏེ་ད་རིས་ནཱ་གི་གྲ་སྒྲིག་དེ་བཟུམ་སྦེ་ར་རང་རང་སོ་སོའི་དད་པ་དང་མོས་གུས་ཀྱི་ཏེ་གཞི་རྟེན་སེམས་ལུ་བཟུང་སྟེ་གི་སྦེ་ཏེ་གྲ་སྒྲིག་མཛད་གནང་དོ་འོང་ཟེར་མནོ་བའི་གི་ཏེ་རེ་བ་ཡོད་ཟེར་ཞུ་ནི་ཨིན་ལགས། སྟོན་གྱི་ཉིནམ་ལུ་བརྩི་སྲུང་ཞུ་བར་བྱོན་མི་ག་ར་ལུ་བྱོན་པ་ལེགས་སོ་གི་མེ་ཏོག་ཕུལ་ནི། ད་རེས་ཀྱི་ལས་རིམ་འདི་ནང་དང་པ་ར་སྐུ་མགྲོན་གཙོ་བོ་མི་དབང་མངའ་བདག་རིན་པོ་ཆེ་མཆོག་རྒྱལ་ཡོངས་རྩེད་ཐང་གི་རྡོ་རའི་ཕྱིའི་རྒྱལ་སྒོ་དང་པ་ལས་ནང་གི་དགའ་སྟོན་རྟེན་འབྲེལ་གྱི་རྩེད་ཐང་ཆེན་པོ་སྔོ་ལྗང་གཡུ་ལས་མཛེས་པ་རྣམ་པར་བཀྲ་བའི་རྡོ་ར་ཚུན་ལྷ་སྡེ་དང་མི་སྡེའི་བསུ་བ་སེར་སྦྲེང་དང་ཆིབས་གྲལ་གྱི་ཐོག་ལས་གདན་འདྲེན་ཆིབས་བསྐྱོད་གནང་ནི། བསུ་བ་སེར་སྦྲེང་དང་ཆིབས་གྲལ་གྱི་ཐོག་ལས་གདན་ཞུ་ཕུལ་དགོ་མི་དེ་ཡང་ཧེ་མ་བདག་ཅག་གི་སྟོན་པ་སངས་རྒྱས་ཤཱཀྱ་ཐུབ་པ་ལྷ་ཡུལ་སུམ་ཅུ་རྩ་གསུམ་ལས་འཛམ་བུ་གླིང་ལུ་ཡུམ་གྱི་ལྷུམས་སུ་ཞུགས་པར་བྱོནམ་ད་ལྷ་ཚུ་གིས་རྒྱུ་རིན་པོ་ཆེ་ལས་གྲུབ་པའི་གདུགས་དང་རྒྱལ་མཚན་བ་དན་དང་ལྷ་ཡི་རོལ་མོའི་བྱེ་བྲག་ལ་སོགས་པ་ལྷ་སྡེའི་བསུ་བ་དང་སེར་སྦྲེང་གི་ཐོག་ལུ་གདན་འདྲེན་ཞུ་སྟེ་བྱོན་པའི་སྲོལ་དང་། དེ་བཟུམ་སྦེ་ཧེ་མ་རྒྱ་གར་གྱི་རྒྱལ་པོ་གཟུགས་ཅན་སྙིང་པོ་གིས་རྒྱལ་པོ་ཨུ་ཏྲ་ཡ་ན་ལུ་སངས་རྒྱས་ཀྱི་སྐུ་གཟུགས་རས་ཀྱི་གུ་རི་མོ་བྲིས་ཏེ་སྐྱེལ་ལེན་ཕུལ་བའི་སྐབས་རྒྱལ་པོ་ཨུ་ཏྲ་ཡ་ན་གིས་དཔག་ཚད་ཕྱེད་དང་གསུམ་དེ་ཅིག་ལས་ས་གཞི་ག་ར་མེ་ཏོག་གིས་བཀྲམ། གདུགས་དང་རྒྱལ་མཚན་ལ་སོགས་པ་མཆོད་པའི་བྱེ་བྲག་བསམ་གྱིས་མི་ཁྱབ་པ་དང་བཅས་པའི་ཐོག་ལས་མི་སྡེའི་བསུ་བ་སེར་སྦྲེང་དང་ཆིབས་གྲལ་གྱི་ཐོག་ལུ་གདན་འདྲེན་ཞུ་བའི་སྲོལ་ཡོད་བཞིན་དུ་ད་རིས་ང་བཅས་རའི་གཙུག་རྒྱན་ཁྱད་པར་ཅན་མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྣམ་གཉིས་ལུ་ལྷ་སྡེ་དང་མི་སྡེའི་བསུ་བ་སེར་སྦྲེང་དང་ཆིབས་གྲལ་གྱི་ཐོག་ལས་གདན་ཞུ་ཕུལ་བ་ཅིན་ང་བཅས་རའི་རྒྱུད་ལུ་བསོད་ནམས་བསགས་པའི་གི་དགོས་པ་སྦོམ་ཡོདཔ་ལས་བསུ་བ་སེར་སྦྲེང་དང་ཆིབས་གྲལ་གྱི་ཐོག་ལུ་གདན་འདྲེན་ཞུཝ་ཨིན། ལགས་སོ། བསུ་བ་སེར་སྦྲེང་དང་ཆིབས་གྲལ་གྱི་སྐབས་ལུ་ རྒྱུ་རིན་ཆེན་གསེར་གྱི་ཆོས་དབྱངས་ལེའུ་ལ་བ་བཙུགས་པའི་སྙན་ཆ། ལྷ་ཆོས་སྐྱོང་རྒྱལ་པོའི་ཆོས་སྒྲ། གསུང་སྐད་ག་ནི་བ་ཧན་པའི་ཏེ་ཧན་པའི་བྱ་ལས་ཀྱི་སྒྲ་དབྱངས་འདི་དང་གཅིག་ཁར་མཆོད་པའི་ལྷ་དང་ལྷ་མོ་ཚུ་གིས་དགོས་པའི་མེ་ཏོག་གཏོར། དཔའ་བོ་དང་དཔའ་མོ་ཚུ་གིས་བསུ་བའི་གླུ་དབྱངས་ལེན། བླམ་དང་སློབ་དཔོན་ཚུ་གིས་བཀྲ་ཤིས་པའི་མཆོད་རོལ་དབྱངས་ཆགས་པའི་རྫ་རྔ་བརྡུང་། བློན་པོ་དང་དཔོན་ཁག་ཚུ་གིས་དགོས་པའི་སྨོན་ལམ་བཏབ་སྟེ་ཏེ་སྐུ་མཇལཝ་འདྲཝ་ཅིག་འབད་བ་ཅིན་ངོམས་ནི་མེད་པའི་མིག་གི་བདུད་རྩི། གསུང་ཉནམ་འདྲཝ་ཅིག་འབད་བ་ཅིན་ངལ་ས་མེད་པའི་ཡིད་ཀྱི་དགའ་སྟོན། ཐུགས་མཁྱེན་དང་བརྩེ་བའི་འོད་ཟེར་འདི་ཕྱོགས་རིས་མེད་པར་རྒྱལ་ཁབ་འདི་ནང་སྐྱེས་པའི་གི་མི་འདི་ལུ་ཏེ་ཐ་ན་མནོ་མེད་དུད་འགྲོ་སེམས་ཅན་འབུཔ་གྱོག་མོ་ཅིག་ལུ་ཡང་བྱམས་བརྩེ་གིས་ཁྱབ་སྟེ་ཡོདཔ་ལས་ཕྱག་སྟོང་སྤྱན་སྟོང་མེད་པའི་འཕགས་པ་སྤྱན་རས་གཟིགས་དངོས། དྲིན་ཅན་གྱི་ཕམ་མགུ་ཏེ་སི་སྒོམ་སྐྱབས་སྲིད་པའི་མགོན་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་ཏེ་སུམ་རྩེན་ལྷ་ཡུལ་དང་འདྲ་བའི་ལྕང་གླིང་མའི་ཐང་འདི་ནང་ལུ་ ཏེ་ཕེབས་བསུ་ཞུཝ་ཨིན་ཟེར་ཞུ་ནི། ཏེ་དེ་འབདཝ་ལས་ཏེ་ང་བཅས་ར་ག་ར་གིས་ཏེ་དད་པའི་མིག་གིས་མཇལ། ཏེ་ལགཔ་གཉིས་ཐལ་མོ་སྦྱར་ཏེ་གིས་སྦེ་སྨོན་ལམ་གཅིག་ཁར་བཏབ་དོ་ཅིག་འབད་བ་ཅིན་ཏེ་དེ་ལས་བརྟེན་པའི་གི་ཏེ་གོ་སྐབས་བཟང་པོ་ཏེ་ད་རིས་ཀྱི་ཉིནམ་འདི་བརྩི་སྲུང་ཞུ་བའི་གི་ཤུལ་བཟང་པོ་འདི་འབྱུང་ཚུགས་པའི་གི་གོ་སྐབས་འདུག་ཟེར་ཞུ་ནི། ལགས། ཏེ་ད་ལྟོ་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་ལུགས་དཔལ་ལྡན་འབྲུག་པའི་ཆིག་སྒྲིལ་གྱི་ཐོག་ལས་ཏེ་གཙོ་བོ་ཏེ་དུས་རྒྱུན་ལྟ་བུ་ན་བུ་ར་ཏེ་ང་བཅས་ར་ཞུ་སྟེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ག་ར་གིས་མ་མཁྱེནམ་དང་ཏེ་མ་ལྕོགས་མི་ཏེ་དེ་སྒང་བདག་ཅག་གི་སྟོན་པ་ཐབས་མཁས་ལ་ཐུགས་རྗེ་དང་ཆེན་པོ་ལྡན་པ་འདི་སེམས་ཅན་ལྷ་ཡི་ཡུལ་ལས་ཏེ་ང་བཅས་ར་འཛམ་བུ་གླིང་འདི་ནང་ལུ་བྱོན་གནང་བའི་གི་སྐབས་ལུ་ཏེ་ལྷ་དང་ལྷ་མོ་ཚུ་གིས་མཆོད་པའི་གི་དབྱངས་སྙན་སྒྲོག་སྟེ་གིས་སྦེ་ཏེ་ཕེབས་བསུ་ཞུ་བའི་གི་ལོ་རྒྱུས་ཏེ་དེ་སྦེ་ཡོད་ཟེར་ཞུ་ནི། གཞི་འདི་ལུ་བཞག་སྟེ་གིས་སྦེ་ཏེ་གངས་ཅན་གྱི་ལྗོངས་ལུ་ཡང་ཏེ་ཨོ་རྒྱན་པདྨ་འབྱུང་གནས་ཏེ་གདན་འདྲེན་ཞུ་བའི་གི་ནམ་དུས་འདི་ལུ་ཨོ་རྒྱན་གྱི་སློབ་དཔོན་ཆེན་པོ་མཆོག་ལུ་ཏེ་གུས་འདུད་ཞུ་བའི་གི་ཚུལ་སྦེ་མཆོད་པའི་གི་དབྱངས་སྙན་འདི་ཚུ་སྒྲོག་སྟེ་གིས་སྦེ་ཕེབས་བསུ་ཞུ་བའི་གི་ཏེ་རྟེན་འབྲེལ་དེ་སྦེ་སྒྲིག་སྟེ་གིས་སྦེ་ཡོད་ཟེར་ཞུ་ནི། འབྲུག་རྒྱལ་ཁབ་འདི་ནང་ལུ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཏེ་ལུང་བསྟན་དང་འཁྲིལ་ཏེ་གིས་སྦེ་ཆིབས་ཁ་ལྷོ་ལུ་བསྒྱུར་བའི་གི་ནམ་དུས་འདི་ལུ་ཡང་ཏེ་ང་བཅས་ར་ཏེ་ལྷོ་ཁ་བཞིའི་སྐྱེ་འགྲོ་ཡོངས་ཀྱི་ཁ་ཐུག་ལས་ཏེ་གསོལ་བ་དང་གསོལ་འདེབས་འབད་དེ་གིས་སྦེ་འབྲུག་རྒྱལ་ཁབ་འདི་ནང་ལུ་ཕེབས་བསུ་ཞུ་བའི་གི་ལས་རིམ་དེ་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ར་འབྲུག་རྒྱལ་ཁབ་འདི་ནང་ལུ་མི་སེར་དུང་ཡ་གཅིག་གི་ཐོག་ལས་ལུང་བསྟན་ཅན་གྱི་ཆོས་རྒྱལ་དང་པ་ཏེ་ཁྲི་མངའ་གསོལ་ཞུ་བའི་གི་ནམ་དུས་འདི་ལུ་ཡང་འབྲུག་པའི་མི་སེར་ག་ར་གིས་ཏེ་རང་ལུགས་དཔལ་ལྡན་འབྲུག་པའི་ཆིག་སྒྲིལ་གྱི་ཐོག་ལས་འབད་ཞིནམ་ད་ལུ་ཏེ་སྨོན་ལམ་གཅིག་ཁར་བཏབ་སྟེ་གིས་སྦེ་ཁྲི་མངའ་གསོལ་ཞུཝ་ལས་བརྟེན་ཏེ་གིས་སྦེ་དུས་དེ་ལས་བཟུང་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཏེ་སྔོན་མེད་པའི་གི་ཞི་བདེ་སྔོན་མེད་པའི་གི་བདེ་སྐྱིད་འདི་ཚུ་ཏེ་བྱུང་སྟེ་གིས་སྦེ་ཡོད་ཟེར་ཞུ་ནི། ཏེ་ད་རིས་བཟུམ་ཅིག་ར་འབད་དེ་འབད་ཟེར་ཞུ་རུང་ཏེ་ང་བཅས་ར་ཏེ་ད་གསོལ་བ་གསོལ་འདེབས་ཏེ་ཆིག་སྒྲིལ་གྱི་ཐོག་ལས་ཏེ་ས་གོ་འདི་རྟེན་ལྷ་ཡུལ་ལུ་བཞག་དོ་ཅིག་འབད་བ་ཅིན་ལྕང་གླིང་མའི་ཐང་འདི་རྟེན་ལྷ་ཡུལ་ཨིན་མས་ཟེར་ཞུ་ནི། བདག་ཅག་གི་སྟོན་པ་ཤཱཀྱ་ཐུབ་པ་ཏེ་ལྷ་ཡི་གི་ཡུལ་ལས་མི་ཡུལ་ལུ་བྱོན་པའི་གི་དཔེ་འདི་ལུ་བཞག་དོ་ཅིག་འབད་བ་ཅིན་ཏེ་ང་བཅས་ར་ཏེ་མི་དབང་མངའ་བདག་རིན་པོ་ཆེ་མཆོག་ཏེ་སུམ་རྩེན་ལྷ་ཡུལ་དང་འདྲ་བའི་གི་ཕོ་བྲང་ནང་ལས་ཏེ་བར་འཇིག་རྟེན་མི་ཡུལ་དང་འདྲ་བའི་གི་ཏེ་ལྕང་གླིང་མའི་ཐང་ནང་ལུ་བྱོན་གནང་མི་གི་སྐལ་བཟང་གི་དགའ་སྟོན་ཨིན་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་མ་པ་ཏེ་ང་བཅས་འདི་ནང་ལུ་ཏེ་ཆིག་སྒྲིལ་གྱི་ཐོག་ལས་ཆིག་སྒྲིལ་གྱི་ནང་ལུ་རིམ་པ་ནང་ལུ་ཏེ་རྒྱས་ཤིང་རྒྱསཔ་སྦེ་ར་ཏེ་ང་བཅས་ར་འགོ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་རིས་ཉིནམ་གཅིག་གི་འདི་ཏེ་རླུང་རྟ་དར་དེ་ལས་དེ་བཟུམ་སྦེ་ར་ཏེ་རང་གི་སྲོག་ལུས་དབང་ཐང་འདི་ཚུ་ག་ར་ཏེ་རྒྱས་པའི་གི་བརྡ་མཚོན་ལུ་འབད་ཞིནམ་ད་ལུ་ཏེ་རྟ་དཀརཔོ་ཅིག་འཁྱིད་དེ་གིས་སྦེ་ཏེ་དེ་བཟང་པོ་གི་མཚོན་བྱེད་ཏེ་ང་བཅས་ར་དཀར་པོ་འདི་ཏེ་ལམ་ར་འབད་དེ་འབད་ཟེར་ཞུ་རུང་འདྲ། ཁ་དོག་ར་འབད་དེ་འབད་ཟེར་ཞུ་རུང་འདྲ། ཏེ་ག་ཅི་ར་འབད་རུང་བཟངམ་ལས་བརྟེན་ཏེ་གིས་སྦེ་ཏེ་འགོ་ཏེ་ང་བཅས་ར་རྟ་དཀརཔོ་འདི་གིས་ཏེ་བཙུགས་ཞིནམ་ད་ལུ་ཏེ་དེ་ནང་ལས་ཏེ་ང་བཅས་ར་རིམ་པ་བཞིན་དུ་ཏེ་རྒྱལ་དར་དང་ཏེ་དེ་བཟུམ་སྦེ་ར་ཏེ་ཆས་མ་འདྲཝ་སྦེ་སྒྲིག་སྟེ་གིས་སྦེ་ཏེ་གཞན་གྱི་མཐོང་སྣང་ཚུ་ཡང་ཏེ་ང་བཅས་ར་རིམ་པ་བཞིན་དུ་ཆིབས་བསྒྱུར་གྱི་ཏེ་གོ་རིམ་དང་འཁྲིལ་ཏེ་གིས་སྦེ་སྤྱན་དར་དང་རུ་དར་ལ་སོགས་པ་འདི་ཚུ་ཏེ་འབག་སྟེ་གིས་སྦེ་ཏེ་དེ་བཟུམ་སྦེ་ར་བརྗིད་པའི་དཔའ་བོ་ཨིན་མས། ཏེ་བཀྲ་ཤིས་ལེགས་པའི་བསྐུལ་མི་ཨིན་མས། ཏེ་ཞལ་དང་ཞལ་མིན་གྱི་མཆོད་པ་ཕུལ་མི་ཨིན་མས། རྒྱལ་སྲིད་སྣ་བདུན་ལ་སོགས་པའི་གི་ཏེ་མཆོད་པ་ཕུལ་ཏེ་གིས་སྦེ་ཏེ་ད་ལྟོ་ཕེབས་བསུ་ཞུ་བའི་གི་མཐོང་སྣང་འདི་མཇལ་བའི་གི་ཚེ་ནང་ལུ་ཏེ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཏེ་གཞན་དང་མ་འདྲ་བའི་གི་དགའ་སྐྱིད་གཞན་དང་མ་འདྲ་བའི་གི་བདེ་སྐྱིད་ཏེ་བྱུང་སྟེ་གིས་སྦེ་ཏེ་ཡོད་ཟེར་ཞུ་ནི་ཨིན། ལགས། ད་ད་ལྟོ་གི་ཏེ་མཐོང་སྣང་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གི་སྐུ་ལྟ་བ་མིག་གི་བདུད་རྩི། གསུང་སྙན་པ་ཡིད་ཀྱི་དགའ་སྟོན། ཐུགས་མཁྱེན་བརྩེ་ཉི་མ་རང་ས་རང་ཤར། ཡིད་རེ་བའི་གཏད་ས་མ་ནོར་ཟེར་གསུངས་དོ་བཟུམ་སྦེ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་སྐུ་མཇལཝ་འདྲཝ་ཅིག་འབད་བ་ཅིན་ལྟ་བའི་མིག་གི་བདུད་རྩི། གསུང་ཉན་འདྲཝ་ཅིག་འབད་བ་ཅིན་ཏེ་བསམ་པའི་ཡིད་ཀྱི་དགའ་སྟོན། ཏེ་ཐུགས་མཁྱེན་དང་བརྩེ་བའི་གི་ཉིམ་ཤར་ཏེ་གིས་སྦེ་ང་བཅས་ར་འབྲུག་མི་ག་ར་ཡིད་རེ་བ་གཏད་སའི་གི་སྒོམ་མ་ནོར་ཟེར་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གསུངས་དོ་བཟུམ་སྦེ་ར་ཏེ་འདི་ཡིད་ཆེས་སེམས་ལུ་བཞག་སྟེ་གིས་སྦེ་ཏེ་ག་ནི་བ་རྩ་ཆེ་བའི་གི་ཉིནམ་འདི་ཁར་ག་ཅི་འདི་བཀའ་དྲིན་ཆེ་བའི་སྤྱི་ནོར་དམ་པ་ཏེ་ཆོས་རྒྱལ་དང་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་བསྐལ་བརྒྱར་བརྟན་བཅུག་ཟེར་མི་འདི་ཏེ་ད་ལྟོ་གི་མཐོང་སྣང་འདི་དང་གཅིག་ཁར་ལུ་ང་བཅས་ར་གིས་སྨོན་ལམ་བཏབ་འདྲཝ་ཅིག་འབད་བ་ཅིན་གོ་སྐབས་བཟང་པོ་ཅིག་སྦེ་ལེན་ཚུགས་པའི་གོ་སྐབས་འདུག་ཟེར་ཞུ་ནི། དེ་ལས་དེ་བཟུམ་སྦེ་ར་ཏེ་ད་རིས་སྔོན་མའི་རྒྱལ་རབས་ལས་བརྟེན་ཏེ་གིས་སྦེ་ད་ལྟོའི་དགའ་སྟོན་འདི་བརྩི་དོ། ད་ལྟོའི་དགའ་སྟོན་ལས་བརྟེན་ཏེ་གིས་སྦེ་མ་འོངས་མི་ཡུལ་གྲུབ་པའི་གི་རྟགས་དང་རྟེན་འབྲེལ་འགྲིག་པའི་ངོ་མཚར་ཅན་གྱི་མཐོང་སྣང་འདི་ཏེ་ད་རིས་མི་དབང་མངའ་བདག་རིན་པོ་ཆེ་མཆོག་དང་གཅིག་ཁར་ལུ་ཏེ་སྐྱབས་རྗེ་རིན་པོ་ཆེ་གི་ཐབས་ཤེས་འཕྲུལ་གྱི་སྙིང་པོ་བརྒྱུད་འཛིན་འཛིན་ རྒྱལ་བརྒྱུད་འཛིན་པའི་རྒྱལ་སྲས་ཟེར་གསུངས་དོ་བཟུམ་སྦེ་སྔོན་བྱོན་རྒྱལ་བ་གོང་མའི་སྤྲུལ་པ། ད་ལྟོ་ཡིད་ཁར་འོང་བའི་གཅེས་གཅེས། མ་འོངས་རྒྱལ་བརྒྱུད་འཛིན་པའི་རྒྱལ་སྲས། དབང་ཕྱུག་གདུང་བརྒྱུད་སྤེལ་བའི་གཞི་རྟེན། ཏེ་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དང་དེ་ལས་མཆོག་ཏེ་བྱོན་ཏེ་གི་སྦེ་ཡོད། ཏེ་དེ་སྐལ་བཟང་གི་དགའ་སྟོན་འདི་ཧ་གོ་ཚུགས་ཏེ་གི་སྦེ་ཡོདཔ་ལས་དད་དམ་གཙང་མའི་གི་ཐོག་ལས་ཏེ་ཡོན་ཏན་ཆ་ཤས་རྫོགས་པའི་རྒྱལ་སྲས་15འི་ཟླ་བ་མི་འགྱུར་རྡོ་རྗེའི་ཁྲི་ལ་སྐྱབས་རྗེ་ཞབས་པད་བརྟན་ཤོག་ཟེར་བའི་སྨོན་ལམ་འདི་ང་བཅས་ར་ག་ར་སྤྲོ་སྣང་གི་སེམས་ཤུགས་བཞག་སྟེ་གི་སྦེ་སྐུ་ཚེ་ལུ་བར་ཆད་མེད་པའི་སྨོན་ལམ་ཅིག་སྦེ་ཏེ་བཏབ་སྟེ་གི་སྦེ་ཕུལཝ་ཨིན་ཟེར་ཞུ་ནི། དེ་ལས་ད་དེ་མ་ཚད་ཏེ་ད་རེས་ག་ནི་བ་རྩ་ཆེ་བའི་གི་ཉིནམ་འདི་ཁར་ལུ་ཏེ་ག་ཅི་ཏེ་བཀའ་དྲིན་ཆེ་བའི་སྤྱི་ནོར་དམ་པ་ཏེ་མི་དབང་ཆོས་རྒྱལ་དང་པའི་གི་ཏེ་ཕྱག་ཞུ་སྟེ་གི་སྦེ་ཏེ་སྐྱབས་རྗེ་རིན་པོ་ཆེ་མཆོག་གིས་བདེ་སྟོང་རྩེ་དགའི་འཁྲི་ཤིང་འཕྲིན་ལས་སྒྲུབ་པའི་གྲོགས་བཟང་རྗེ་བཙུན་ཨཱརྱ་ཏཱ་རེ་པདྨའི་བུ་ངའི་འཁྲུངས་འདྲ། ཉེས་པའི་དྲི་མས་མ་གོས་རྣམ་ཀུན་ལུང་གི་བཙུན་མོ་ཟེར་གསུངས་དོ་བཟུམ་སྦེ་རྗེ་བཙུན་ཏེ་ཨཱརྱ་ཏཱ་ར་འགྲོ་བའི་བདེ་བར་བཀོད་པའི་འཕྲིན་ལས་ཀྱི་གྲོགས་བཟང་ཉེས་པའི་དྲི་མ་མེད་པའི་རྣམ་ཀུན་ལུང་གིས་འཛིན་པའི་བཙུན་མོ་སྦེ་བྱོན་གནང་མི་འབྲུག་མི་ཡོངས་ཀྱི་མ་གཅིག་མི་དབང་ཏེ་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་མཆོག་བྱོན་ཏེ་ཡོདཔ་ལས་བཙུན་མོ་རིན་པོ་ཆེའི་ཞལ་མཇལ་བའི་གོ་སྐབས་བཟང་པོ་ཐོབ་མི་འདི་བསམ་རྫོགས་པའི་ངལ་རང་གི་ཐོག་ལས་ཏེ་སྐུ་ཚེ་བསྐལ་བརྒྱར་བརྟན་པའི་གི་སྨོན་ལམ་ཅིག་ཁར་བཏབ་འགྱོ་ཅིག་འབད་བ་ཅིན་ད་རེས་བརྩི་སྲུང་ཞུ་བའི་གི་དུས་ཚོད་འདི་གི་ཏེ་སྙིང་པོ་ཟེར་རུང་འདྲ། ད་རེས་བརྩི་སྲུང་ཞུ་བའི་དུས་ཚོད་འདི་གི་ཏེ་ཆོས་བཟང་པོ་ཅིག་སྦེ་ཏེ་ང་བཅས་ར་སྨོན་ལམ་ཅིག་ཁར་བཏབ་པའི་གི་གོ་སྐབས་འདི་ཏེ་ལེན་ཚུགས་ནི་ཨིན་མས་ཟེར་ཞུ་ནི་ཨིན། རྒྱལ་སྲིད་འཁོར་ལོ་བསྒྱུར་ཏེ་རྒྱལ་ཁབ་ཕུན་སུམ་ཚོགས་པ་ལུ་དབང་འབྱོར་བའི་རྟེན་འབྲེལ་དང་། རྒྱལ་ཁབ་ནང་དཔལ་འབྱོར་ཕུན་སུམ་ཚོགས་པ་དང་། རྒྱལ་སྲིད་ཁ་ལོ་བསྒྱུར་བའི་གྲོས་འཆང་བློན་པོ་ཕུན་སུམ་ཚོགས་པ། རྒྱལ་ཁབ་འཕྲུལ་གྱི་སྐྱོང་གྲོགས་ཤེས་རབ་ཕུན་སུམ་ཚོགས་པ་དང་། ཕས་རྒོལ་འཇོམས་པའི་གི་སྟོབས་ཕུན་སུམ་ཚོགས་པ། འཕྲལ་ཕུགས་གཉིས་ཀྱི་དོན་ལུ་སྒྲུབ་པའི་ གནས་ཕུན་སུམ་ཚོགས་པ། རང་ཕྱོགས་སྲུང་ཞིང་གཞན་སྡེ་འཇོམས་པར་ཕུན་སུམ་ཚོགས་པ་ལ་སོགས་པར་དབང་འབྱོར་བའི་རྟེན་འབྲེལ་གྱིས་བསུ་བའི་བརྡ་མཚོན་ཨིན། 11པ། གཞན་ཡང་ཆོས་ཀྱི་རྒྱལ་སྲིད་ལུ་དབང་ལུ་འབྱོར་བའི་བརྡ་ལུ་དུང་དཀར་དང་། སྙན་པའི་མཆོད་པའི་གདན་ཞུ་ལས་ཆོས་སྒྲ་ཡི་སྙན་གྱི་བརྡ་ལུ་མཆོད་པའི་རྒྱ་གླིང་དང་། ཆོས་ལུགས་ཀྱི་སྒྲ་སྒྲིག་གི་མཆོད་པ་ཕུལ་བའི་བརྡ་ལུ་ཚོགས་དུང་དང་། གསང་སྔགས་སྒྲ་ཡི་ཐུགས་དམ་སྐོང་བའི་གི་བརྡ་ལུ་ཚོགས་རྔ་དང་། སྙན་ཆའི་གདན་ཞུ་ལས་ལགས་སོ། ཞི་བ་དང་དྲག་པོའི་རོལ་རྩེད་ཀྱི་བརྡ་ལུ། མཐོང་སྣང་འདི་དང་གཅིག་ཁར་ལུ་ཏེ་ད་ཅི་ཞུ་དོ་བཟུམ་སྦེ་ར་ཏེ་ང་བཅས་ར་འབྲུག་རྒྱལ་ཁབ་འདི་ཏེ་རྟེན་འབྲེལ་གྱིས་བརྙེས་པའི་རྒྱལ་ཁབ་ཅིག་ཨིནམ་ལས་བརྟེན་ཏེ་གི་སྦེ་ཏེ་ད་རེས་རྟེན་འབྲེལ་བཟང་པོའི་གི་དུས་ཚོད་ཁྱད་པར་ཅན་དང་འབྲེལ་ཏེ་གི་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡོན་ཏན་ཆ་ཤས་རྫོགས་པའི་རྒྱལ་སྲས་15འི་ཟླ་བ་མི་འགྱུར་རྡོ་རྗེའི་ཁྲི་ལ་བསྐལ་བརྒྱར་ཞབས་པད་བརྟན་ཤོག་ཟེར་བའི་གི་སྨོན་ལམ་དང་གཅིག་ཁར་འབད་ཞིནམ་ད་ལུ་ད་ལྟོ་གི་མཐོང་སྣང་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་མི་དབང་ཡབ་རྗེ་དང་པ་དང་མི་དབང་མངའ་བདག་རིན་པོ་ཆེ་ཏེ་རྒྱལ་སྲས་རྣམ་པ་གཉིས་ཀྱི་དེ་བཟུམ་སྦེ་ར་བཙུན་མོ་ཞལ་མཇལ་བའི་གི་ཏེ་མཐོང་སྣང་ཨིན་ཟེར་ཞུ་ནི། ང་བཅས་ར་གནམ་ལུ་ཉི་ཟླ་སྐར་གསུམ་འཛོམས་ཏེ་གི་སྦེ་འཛམ་གླིང་གི་མུན་པ་འདི་ག་དེམ་ཅིག་གིས་གསལ་ཏོག་ཏོ་སྦེ་གསལ་གནང་ཡི། དེ་བཟུམ་སྦེ་ར་ད་རེས་ག་ནི་བ་ཡངས་པའི་གི་ཐང་ཆེན་འདི་ནང་ལུ་ས་ལུ་ཏེ་ཡབ་མེས་སྲས་གསུམ་གཅིག་ཁར་ཞལ་མཇལ་བའི་གི་བགོ་སྐལ་བཟང་པོ་འདི་ང་བཅས་ར་འབྲུག་པའི་གི་མི་སེར་ག་ར་གི་སེམས་ལུ་ཏེ་གཞན་དང་མ་འདྲ་བའི་གི་ཞི་བདེ་འབྱུང་སྟེ་གི་སྦེ་ཞི་བདེ་དེ་ལས་བརྟེན་པའི་གི་ཚོར་བ། ཚོར་བ་དེ་ལས་བརྟེན་པའི་གི་སྨོན་ལམ་བཏབ་ནི་གི་གོ་སྐབས་བཟང་པོ་ཅིག་ཨིན་པས་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཏེ་ད་རེས་ཀྱི་དུས་ཚོད་འདི་ག་ཅི་ཏེ་བསམ་རྫོགས་པའི་གི་དུས་ཚོད་ཅིག་དང་ཁྱད་དུ་འཕགས་པའི་གི་དུས་ཚོད་ཅིག་སྦེ་ཏེ་འགྱུར་ཚུགས་པའི་གི་ཏེ་རྟེན་འབྲེལ་འདི་གནམ་མེད་ས་མེད་བཟང་པོ་ཅིག་ལུ་འགྱུར་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། གནམ་ལུ་ཉི་ཟླ་སྐར་གསུམ་འཛོམས་པའི་གི་དགའ་ཚོར་འདི་འཛམ་གླིང་ཡུལ་གྱིས་གང་། ས་ལུ་རྒྱལ་བློན་འབངས་གསུམ་འཛོམས་པའི་གི་དགའ་སྤྲོ་འདི་ཏེ་ད་རིས་ང་བཅས་ར་འབྲུག་མི་ཡོད་ཚད་ཅིག་གི་སེམས་ལུ་གཞན་དང་མ་འདྲ་བའི་གི་ཚོར་བ་གིས་གང་སྟེ་གི་སྦེ་ཏེ་ཡོད་ཟེར་ཞུ་ནི། དེ་ལས་ད་ད་ལྟོ་གི་མཐོང་སྣང་འདི་དང་འབྲེལ་ཏེ་གི་སྦེ་ཏེ་ཐང་ལ་བདེ་བ་ལེགས་སོ་ཟེར་བའི་གི་ཚིག་འདི་གིས་ཏེ་ཆགས་ཏེ་གི་སྦེ་ཞི་བའི་ལེའུ་མཇུག་འདི་ད་ལྟ་ཆོས་སྐྱོང་སྲུང་མ་ཚུ་ལུ་དངོས་གྲུབ་ཞུ། བླ་མ་མི་བཞུགས་དགུ་བཞུགས་ཟེར་བའི་གི་ཚིག་འདི་དང་གཅིག་ཁར་ལུ་ཞི་མ་ཁྲོ་བའི་གི་ལེའུ་མཇུག་འདི་གི་སྦེ་ཐུན་འབྲེལ་རྩ་བརྟན་སོ། ལྷ་བྱ་ཕུ་གོ་རྣོ་སྟེ་ཟེར་བའི་གི་ཚིག་དང་ཆགས་ཏེ་གི་སྦེ་ཁྲོ་བའི་ལེའུ་མཇུག་འདི་གི་སྦེ་བསྟན་དགྲ་ཆམ་ལུ་ཕབ་ནི་གི་དོན་ལུ་ཏེ་ད་ལྟོ་རྗེ་བཙུན་གཏོར་བའི་གར་འཆམ་འདི་ཏེ་ནཱ་ལས་མར་ཏེ་ཕུལ་བའི་སྒང་ར་ཏེ་ཡོད་ཟེར་ཞུ་ནི། ཏེ་འདི་དང་གཅིག་ཁར་ལུ་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ཡང་ཞི་བ་དང་ཞི་མ་ཁྲོ་ཁྲོ་བོའི་གི་ཆ་ལུགས་ཅན་གྱི་འབད་ཞིནམ་ད་ལུ་ཏེ་གདུལ་བྱ་སོ་སོ་གི་ཁམས་དབང་དང་བསྟུན་ཏེ་གི་སྦེ་མི་དབང་མངའ་བདག་ཡབ་སྲས་ཚུ་གིས་སྐྱོང་བའི་གི་མཛད་བྱ་བཟང་པོ་འདི་ཏེ་ད་རིས་རྗེ་བཙུན་སྤོ་བའི་གར་འཆམ་འདི་ཏེ་མཇལ་བའི་གི་དུས་ཚོད་བཟང་པོ་འདི་ནང་ལུ་ཡང་སེམས་ཁར་དྲན་ཚུགས་པའི་གི་ཏེ་གོ་སྐབས་བཟང་པོ་ཅིག་སྦེ་ཏེ་ལེན་ཏེ་གི་སྦེ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ། ད་ཀུན་མཁྱེན་པདྨ་དཀར་པོ་གིས་རིན་ཆེན་སྣོད་བཟང་ཡངས་པའི་ནང་། འབྲུ་བཅུད་རྫས་ཀྱི་རྒྱ་མཚོ་འཁྱིལ། རིན་ཆེན་གསེར་གཡུའི་ངར་བཏགས་པའི། གསེར་སྐྱེམས་བདུད་རྩི་ཟེར་གསུངས་དོ་བཟུམ་སྦེ་རྒྱུ་རིན་ཆེན་ཚུ་རིན་ཆེན་གསེར་གྱི་སྣོད་ལས་གྲུབ་པའི་ཁྲོ་བཟང་ནང་ལུ་འབྲུ་བཅུད་ཕུན་སུམ་ཚོགས་པའི་བདུད་རྩི་བཀང་ཞིནམ་ལས་དཀར་པོ་རྒྱན་གྱིས་མཛེས་པའི་ཡང་སྤྲུལ་ཧོང་སྟེ་ཡོད་མི་མར་ཆང་འདི་དཀོན་མཆོག་རྩ་གསུམ་དགྱེས་པའི་མཆོད་པ་སྦེ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ཕྱོགས་ཀྱི་འགྲོ་ཐམས་ཅད་ཀྱི་གཙོ་བོ་དུས་གསུམ་སངས་རྒྱས་ཐམས་ཅད་ཀྱི་སྐུ་གསུང་ཐུགས་གཉིས་སུ་མེད་པ་ཡེ་ཤེས་ཀྱི་ངོ་བོ་རྩ་བརྒྱུད་ཀྱི་རྗེ་བཙུན་དཔལ་ལྡན་བླ་མ་དམ་པ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཞལ་དུ་བཛྲ་ཨ་མི་ཏཱ་པུཛ་ཀ་ཡེ། ཕྱག་ཡིད་ཀྱིས་བསྐྱེད་པའི་གི་རྣལ་འབྱོར་གྱི་རྣལ་འབྱོར་བླ་ན་མེད་པའི་རྒྱུད་དང་འབྲེལ། ཡི་དམ་དཀྱིལ་འཁོར་གྱི་ལྷ་ཚོགས་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཞལ་དུ་བཛྲ་ཨ་མི་ཏཱ་པུཛ་ཀ་ཡེ། གནས་གསུམ་གྱི་དཔའ་བོ་དང་མཁའ་འགྲོ་མ་རྣམས་དང་དུར་ཁྲོད་ཆེན་མོ་བརྒྱད་ན་གནས་པའི་ཕྱོགས་སྐྱོང་དང་ཞིང་སྐྱོང་གི་མཁའ་འགྲོ་མ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཞལ་དུ་བཛྲ་ཨ་མི་ཏཱ་པུཛ་ཀ་ཡེ། དཔལ་མ་ཧཱ་ཀཱ་ལ་ཁྲག་འཐུང་གི་རྒྱལ་པོ་རྣལ་འབྱོར་གྱི་དགྲ་ལྷ་དུག་གསུམ་གྱི་སྨན་པ་གཙུག་ལག་ཁང་དང་དཀྱིལ་འཁོར་གྱི་སྲུང་མ་ཆེན་པོ་བྱ་རོག་མིང་ཆེན་འཁོར་བཀའ་སྡོད་དང་བཅས་པ་ལ་སོགས་པ་དམ་པ་ཆོས་སྐྱོང་བ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཞལ་དུ་བཛྲ་ཨ་མི་ཏཱ་པུཛ་ཀ་ཡེ། གཞན་ཡང་གདན་ས་འདི་ཉིད་ན་གནས་པ་ལ་སོགས་ལྷ་མ་སྲིན་སྡེ་བརྒྱད་འགྲོ་བ་རིགས་སྐྱེ་གནས་རྣམ་པ་བཞིས་བསྡུས་པའི་སེམས་ཅན་ཐམས་ཅད་ཀྱི་ཞལ་དུ་བཛྲ་ཨ་མི་ཏཱ་པུཛ་ཀ་ཡེ། ལགས་སོ། རྩ་གསུམ་རྒྱས་པའི་མཆོད་པ། དེ་བཟུམ་སྦེ་ར་ཏེ་མི་དབང་རྒྱལ་མི་སྲས་གསུམ་ལུ་ཏེ་ང་བཅས་ར་རིན་ཆེན་གྱི་སྣོད་བཟང་ནང་ལས་ཟས་བཅུད་དང་ལྡན་པའི་ཏེ་འབྲུ་བཅུད་ཀྱི་རྒྱ་མཚོ་འཁྱིལ་ཏེ་ཡོད་མི་འདི་ཏེ་དང་པ་རྩ་གསུམ་ལུ་ཕུལ། དེ་ལས་དེ་བཟུམ་སྦེ་ར་ཏེ་ང་བཅས་ར་མི་དབང་མངའ་བདག་ཡབ་མེས་སྲས་གསུམ་ལུ་ཕུལ་ཏེ་གི་སྦེ་ཡོད་ཟེར་ཞུ་ནི། ད་ད་ལྟོ་གི་ཏེ་མཐོང་སྣང་འདི་ཏེ་ང་བཅས་ར་འབྲུག་རྒྱལ་ཁབ་འདི་ཏེ་ཇི་སྲིད་ནམ་གནས་ཀྱི་བར་དུ་འབྲུག་གི་རྒྱལ་དར་དགུང་སྔོན་གནམ་གྱི་དབྱིངས་ལུ་འཕྱར་ཏེ་གི་སྦེ་དཔལ་ལྡན་འབྲུག་པ་ཟེར་བའི་མིང་འདི་འཛམ་གླིང་ཡོངས་ལུ་ཏེ་ཁྱབ་ཚུགས་པའི་གི་སྙན་གྲགས་འཛམ་གླིང་ཀུན་ལུ་ཁྱབ་ཚུགས་པའི་གི་རྟགས་དང་རྟེན་འབྲེལ་ཏེ་དེ་བཟུམ་སྦེ་ར་མི་དབང་ཡབ་མེས་སྲས་གསུམ་གྱིས་ཏེ་ཐུགས་སྨོན་གནང་སྟེ་གི་སྦེ་ཡོད་ཟེར་ཞུ་ནི། ཏེ་དེ་ལས་བརྟེན་ཏེ་གི་སྦེ་ཏེ་ང་བཅས་རའི་རྒྱལ་ཁབ་ཀྱི་རྒྱལ་དར་འདི་དགུང་སྔོན་ནམ་མཁའི་དབྱིངས་ལུ་དུས་གཏན་འཇགས་ཡལ་བ་མེད་པར་འཕྱར། དེ་ལས་བརྟེན་ཏེ་གི་སྦེ་རྒྱལ་དར་འདི་ལས་བརྟེན་འབྲུག་ཟེར་བའི་གི་རྒྱལ་ཁབ་འདི་རང་དབང་རང་བཙན་བརྟན། རྒྱལ་ཁབ་རང་དབང་རང་བཙན་བརྟནམ་ལས་བརྟེན་ཏེ་གི་སྦེ་འབྲུག་པའི་མི་སེར་ཟེར་བའི་གི་མི་སེར་ག་ར་ཞི་བདེ་གི་དཔལ་ལུ་སྤྱོད་ཚུགས་པའི་གི་གོ་སྐབས་བཟང་པོ་ཅིག་ཏེ་ད་རེས་ཀྱི་དུས་ཚོད་བཟང་པོ་འདི་ནང་ལུ་དུས་གཏན་འཇགས་བྱུང་སྟེ་ཡོད་པའི་ཁར་ལུ་དམིགས་བསལ་གྱི་སྨོན་ལམ་བཏབ་ནི་གི་གོ་སྐབས་བཟང་པོ་ཅིག་ཨིན་ཟེར་ཞུ་ནི་ཨིན་ལགས། ལགས་སོ། ད་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གསུང་ཉནམ་འདྲཝ་ཅིག་འབད་བ་ཅིན་ཏེ་རྒྱལ་བ་གོང་མའི་གི་བདག་ཅག་གི་སྟོན་པ་ཤཱཀྱ་ཐུབ་པའི་གི་རྒྱལ་བའི་བཀའ་འགྱུར་བསྟན་འགྱུར་གྱི་དགོངས་དོན་དང་མཐུན་པ། ཏེ་དེ་གི་དོན་དག་འདི་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་འདི་ནང་གི་རང་དབང་རང་བཙན་མི་སེར་གྱི་ཞི་བདེ་ཏེ་ག་ཅི་ར་འབད་དེ་འབད་ཟེར་བཅུག་རུང་ཏེ་ཞི་བདེ་ལུ་ཞབས་འདེགས་ཀྱིས་སྦེ་དད་དམ་ལྷོད་མེད་ཀྱི་སྒོ་ལས་ཕྱག་ཕྱི་ཞུ་ཚུགས་པའི་གི་དོན་དག། ཏེ་འདི་གིས་མ་ཚད་པར་འཛམ་གླིང་ནང་ར་ཏེ་ང་བཅས་རའི་རྒྱལ་ཁབ་འདི་ཏེ་རྒྱལ་ཁབ་ཆུང་རུང་ཡང་མི་སྦོམ། རྒྱལ་ཁབ་ཆུང་རུང་ཡང་ཞི་བདེ་སྦོམ། རྒྱལ་ཁབ་ཆུང་སྟེ་འབད་ཟེར་བཅུག་རུང་ཡང་ག་ཅི་གི་ཐད་ལས་འབད་ཟེར་བཅུག་རུང་གཅིག་གིས་འབག་བཞག་བཞགཔ་བཟུམ་མའི་གི་ཏེ་རྒྱལ་ཁབ་ཀྱི་གནས་སྟངས་ཅིག་ཕྱི་དགྲ་གིས་མ་མཐོང་ནང་ན་གི་བདེ་སྐྱིད་འདི་ཚད་མེད་པའི་གི་དཔལ་ལུ་ཏེ་སྤྱོད་ཚུགས་པའི་གི་གོ་སྐབས་བཟང་པོ་ཅིག་འདི་ཏེ་ང་བཅས་ར་ལམ་སྟོན་དང་ག་ཅི་ར་འབད་དེ་འབད་ཟེར་བཅུག་རུང་གཙོ་བོ་ཏེ་རྒྱལ་ཡོངས་དུས་ཆེན་འདི་གི་སྐབས་ལུ་ཏེ་ལས་རིམ་གྱི་ནང་ལས་གཙོ་ཆེན་ཅིག་ལུ་ཏེ་གཞི་བཞག་སྟེ་གི་སྦེ་ཡོད་མི་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་གསུང་བཤད་གསེར་གྱི་ཐིགས་པ་འདི་ཨིན་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཏེ་ད་ལྟོ་གི་ལས་རིམ་འཕྲོ་མཐུད་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ལས་རིམ་འདི་གུ་ཏེ་ལྷོད་དེ་གི་སྦེ་ཡོད་ཟེར། ཏེ་སྤྱིར་བཏང་གསུང་ཉན་པ་ཙམ་ཅིག་མེན་པར་དོན་མནོ་བསམ་བཏངམ་ཅིག་མེན་པར་ཞིནམ་ལས་ཏེ་བཀའ་དྲིན་ཆེ་བ་གིས་མི་བཏུབ་ཟེར། བཀའ་དྲིན་ཆེ་ཟེར་བ་གིས་ཏེ་ཚིག་གཅིག་ཞུ་བ་ཙམ་ཅིག་གིས་དེ་གིས་གོ་ཆོད་པས་ན་ཟེར་བ་ཅིན་ཏེ་མི་ཆོད་པས་ཟེར། དྲིན་ཅན་གྱི་ཕམ་ཅིག་འབད་དེ་འབད་ཟེར་བཅུག་རུང་ཕམ་འདི་ཏེ་བཀའ་དྲིན་ཆེ་བ་ཨིནམ་ཤེསཔ་འདྲཝ་ཅིག་འབད་བ་ཅིན་བཀའ་དྲིན་ཆེ་བའི་གི་བརྡ་མཚོན་འདི་ག་ཅི་གིས་སྟོན་དགོ་པས་ཟེར་བ་ཅིན་ཚིག་སྐམ་འདི་གིས་མེན་པར་ཞིནམ་ལས་དྲིན་ལན་འཇལ་ཏེ་གི་སྦེ་ཏེ་སྟོན་དགོ་པས་ཟེར། ཏེ་ད་རེས་ཀྱི་དུས་ཚོད་འདི་ནང་ལུ་ཏེ་ང་བཅས་ར་འབྲུག་རྒྱལ་ཁབ་འདི་དགའ་ཏོག་ཏོ་སྐྱིད་ཏོག་ཏོ་སྦེ་སྡོད་ནི་ཡོད་མི་འདི་ཏེ་མི་དབང་ཡབ་སྲས་ཚུ་གི་བཀའ་དྲིན་ལས་བརྟེན་ཏེ་གི་སྦེ་ཨིན་ཟེར་མི་འདི་ཚིག་ཙམ་ཅིག་སྦེ་མེན་པར་ཞིནམ་ལས་ད་རེས་ཀྱི་དུས་ཚོད་བཟང་པོ་འདི་ནང་ལུ་སྨོན་ལམ་བཏབ། སྨོན་ལམ་བཏབ་པ་མ་ཚད་འགན་ཁུར་འབག། འགན་ཁུར་འབག་པ་མ་ཚད་རབ་རུབ་བཏང་སྟེ་གི་སྦེ་རྒྱལ་ཁབ་འདི་ཏེ་ད་རེས་བཟུམ་མའི་གི་ད་རེས་བ་ལྷག་པའི་གི་ཏེ་ཞི་བདེ་འབྱུང་ཚུགས་པའི་གི་གོ་སྐབས་འདི་ཏེ་ལེནམ་འདྲཝ་ཅིག་འབད་བ་ཅིན་ཏེ་དེ་ལས་བརྟེན་ཏེ་གི་སྦེ་རྒྱལ་ཡོངས་དུས་ཆེན་འདི་བརྩི་བའི་གི་ཏེ་སྐལ་བཟང་གི་དགའ་སྟོན་ཟེར་རུང་ཡང་འདྲ། རྒྱལ་ཡོངས་དུས་ཆེན་འདི་བརྩི་བའི་གི་ཤུལ་བཟང་པོ་ཟེར་རུང་ཡང་འདྲ། ཏེ་བཞག་ཚུགས་པའི་གི་གོ་སྐབས་འདི་ཏེ་ང་བཅས་ར་ག་ར་ལུ་ཏེ་ཡོད་ཡོད་ཟེར་ཞུ་ནི། ཏེ་ད་རེས་ཐང་འདི་ར་ཏེ་ཡོདཔ་ཅིག་ཉམས་དགའ་བའི་གི་ཐང་ཆེན་ཏེ་ག་ཅི་ཏེ་ཁྱད་དུ་འཕགས་པའི་གི་ཐང་ཅིག་སྦེ་མཐོངམ་ལས་བརྟེན་ཏེ་གི་སྦེ་ཏེ་འདི་ནང་ལས་ཏེ་ང་བཅས་ར་གསུང་བཤད་འདི་ག་ར་གིས་ཏེ་རྣ་བའི་བདུད་རྩི་ཅིག་ལུ་གྱུར་ཏེ་གི་སྦེ་ཏེ་གསན་གནང་ཟེར་ཞུ་ནི་ཨིན་ལགས། མདངམ་ཕྱི་རུ་ཆུ་ཚོད་9དང་10ཐམ་གྱི་བར་ན་ནཱ་མི་སེར་ཚུ་ལྕང་གླིང་མི་ཐང་འཛོམས་ནི་འགོ་བཙུགས་ནུག་ཟེར་གོ་ཡི་ས། ཏེ་ད་ཁྱེད་ག་ར་ནུབ་ཅིག་ར་ནཱ་སྒུག་སྡོད་ཡོད་པས། ཏེ་ནཱ་འོང་མི་འདི་ད་རེས་ཀྱི་ག་ནི་བ་རྩ་ཅན་གྱི་དུས་ཆེན་ནང་བཅའ་མར་གཏོགས་ནི་གི་མནོ་བསམ་བཏང་སྟེ་སྦེ་འོངམ་མས་ལགས། ཏེ་ཁྱེད་ལུ་རྒྱབ་སྐྱོར་དང་ཏེ་ཁྱེད་ར་ཁ་ཐུག་ལས་ཡིད་ཆེས་དཔའ་ཉམས་བསྐྱེད་མི་འདི་ལུ་ངེའི་ཁ་ཐུག་ལས་འདི་ཧིང་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། ད་ད་རེས་ཀྱི་དུས་ཆེན་ནང་ལུ་ནཱ་ལྕང་གླིང་མི་ཐང་རྐྱངམ་ཅིག་མེན་པར་རྫོང་ཁག་20གི་མི་སེར་ག་ར་ད་རྒྱང་མཐོང་ནང་ལུ་མཇལ་ཏེ་སྦེ་སྡོད་འོང་། ཏེ་ཡང་རྟེན་འབྲེལ་ཐང་ནང་ལུ་འཛོམས་ཏེ་སྦེ་དགའ་སྟོན་བརྩི་སྲུང་ཞུ་ས་སྡོད་འོང་ལགས། ཏེ་ལ་ལུ་ཅིག་འདི་ད་འབྲུག་མ་ལྷོད་དེ་ཕར་ཕྱི་རྒྱལ་ཁབ་ལས་ཕར་ཡང་ཡོད་ལགས། ཏེ་ཕྱི་རྒྱལ་ཁབ་སྡོད་མི་ཚུ་གིས་ཨིན་ཊར་ནེཊ་གི་ཐོག་ལས་སྦེ་ད་ལྟོ་མཇལ་དོ་འོང་ལགས། ད་ད་རེས་ཀྱི་ཉིནམ་འདི་ཁར་ལུ་འབྲུག་པའི་མི་སེར་ཆེ་འབྲིང་ཆུང་གསུམ་ག་ར་ང་བཅས་ཀྱི་སེམས་ཁར་དྲན་ཏེ་སྦེ་ཡོད་ལགས། ཏེ་ད་རེས་ཀྱི་ག་ནི་བ་དགའ་བའི་གི་ཉིནམ་འདི་ཁར་ལུ་ཏེ་ང་ར་རྒྱལ་དབང་དུས་ཆེན་ཁར་ཨ་རྟག་ར་སེམས་ཁར་ཚོར་སྣང་ཡང་མ་འདྲཝ་ཅིག་བྱུངམ་མས་ལགས། ང་ར་འདི་ཨ་རྟག་ར་ང་ར་ཡབ་ཀྱི་སྐོར་ལས་ རྒྱལ་སྤྱི་དམ་པ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་ལགས། གནམ་ལོ་72ལུ་རྒྱལཔོ་མཛད་གནང་ནུག་ལགས། རྒྱལ་པོའི་གི་ཕྱག་འགན་ཚུ་བསྣམས། ད་ང་ར་རྒྱལ་རབས་མཇལ་སྦེ་མནོ་བསམ་བཏང་སྦེ་བལྟཝ་ད་འདི་གནམ་ལོ་71འབྲུག་རྒྱལ་གསུམ་པ་དགོངསམ་མ་རྫོགསཔ་ཅིག་ཁར་ལུ་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འབྲུག་རྒྱལ་ཁབ་ཐོབ་ཅི་ལགས། Became a member of the United Nations in 1971 ལགས། འབྲུག་རྒྱལ་བཞི་པ་དེ་སྒང་རྒྱལཔོ་མཛད་གནང་འབདཝ་ད་ལུ་ད་རེས་ཀྱི་རྒྱལ་ཁབ་དང་དེ་སྒང་གི་རྒྱལ་ཁབ་དེ་གཉིས་ཀྱི་བར་ན་ཏེ་མ་པ་ལས་ར་གནམ་དང་ས་གི་ཁྱད་པར་འདུག། འདྲ་ར་མི་འདྲ་ལགས། དེ་སྒང་རྒྱལཔོ་མཛད་གནང་སྦེ་འབདཝ་ད་ལུ་ཏེ་རྒྱལ་ཁབ་ནང་འདི་ད་དཔྱེ་སྦེ་སླབ་པ་ཅིན་ད་ད་རེས་ནངས་པ་འབྲུག་རྒྱལ་ཁབ་ཟེར་ག་ལས་ག་ཏེ་ར་འགྱོ་རུང་བྷུ་ཊཱན་ཟེར་ཅི་ཨེ་བྷུ་ཊཱན་ལས་ཨིན་པས་ཟེར། འབྲུག་རྒྱལ་ཁབ་འདི་སྐད་ཅིག་མིང་ཅིག་ཡར་སོ་ནུག་ལགས། དེ་སྒང་འདི་བྷུ་ཊཱན་ཟེར་བ་ཅིན་བྷུ་ཊཱན་ག་ཏེ་སྨོ་ཟེར། རང་དབང་གི་རྒྱལ་ཁབ་ཨིན་ན། ཨ་ནི་བཟུམ་ལོ་རྒྱུས་གོ་ར་མ་གོ། བྷུ་ཊཱན་ཟེར་མི་འདི་ག་ཏེ་སྨོ་ཟེར། དེ་ཕར་བཞག་ང་བཅས་ཆུང་ཀུ་ཅིག་སྦེ་སྡོདཔ་ད་ལུ་དེ་སྒང་ཕར་ཕྱི་རྒྱལ་ཁབ་འགོ་ཐོག་དཔེ་ཆ་ལྷབ་པར་འགྱོཝ་ད་བྷུ་ཊཱན་ཟེར་དོ་བྷུ་ཊཱན་ཟེར་མི་ཤེས་མི་ག་ཡང་མིན་འདུག་ལགས། དེ་རུང་འབྲུག་རྒྱལ་བཞི་པ་ཨ་ཙི་སྒྲུང་འདྲ་ཅིག་སྡོད་དགོ་པས་ལགས། ཨ་ནི་ང་བཅས་ནཱ་བྲག་དཀར་གསུམ་གྱི་དམག་སྡེ་དང་དེ་ཚུ་ཚར་ཅིག་བསགས་སྡོད་པ་ཅིན་ལེགས་ཤོམ་འོང་ནི་མས་ལགས། ཕར་ཉི་མའི་ནང་ཡུན་རིངམོ་སྦེ་སྡོད་པའི་བཞག་པ་ཅིན་ལཱ་ཁག་ཅིག་འོང་ས་གོ། ད་རིས་དགེ་བ་དུས་ཆེན་མས། ང་བཅས་ར་ག་ར་བསགས་སྡོད་སྦེ་དགའ་ཏོག་ཏོ་སྦེ་སྡོད་གེ་ལགས། ད་འཕྲོ་མཐུད་དེ་སྦེ་སླབ་པ་ཅིན། དེ་སྒང་འབྲུག་རྒྱལ་བཞི་པ་གནམ་ལོ་72ལུ་རྒྱལཔོ་སྦེ་བཞུགསཔ་ད་ལུ་ཌི་པི་ལོ་མེ་ཊིག་རི་ལེ་ཤཱན་ཟེར་ཁྱིམ་མཚེས་རྒྱལ་ཁབ་ཨིན་ཌི་ཡ་ལས་བརྒལ་མ་གཏོགས་གཞན་ག་དང་གཅིག་ཁར་མིན་འདུག་ལགས། ད་ད་རིས་ནངས་པ་ང་བཅས་ར་གི་ལྷོད་པའི་ནང་ལས་རང་གི་ཏི་རུ་བཙུགས་ནི་ཡོད་ལགས། དངུལ་ཀྲམ་ཟེར་མི་འདི། གནམ་ལོ་74རྒྱལཔོ་ཁྲི་མངའ་གསོལཝ་ད་ལུ་དངུལ་ཀྲམ་ཟེར་རང་གི་འབྲུག་གི་རང་དབང་གི་ངོ་རྟགས་ངོ་མ་ཅིག་ཨིན་མས་ལགས། རང་གི་ཏི་རུ་འདི། ཨ་ནི་དེ་74ལས་བརྒལ་འགོར་མ་ཚུགས་པས་ལགས། ད་ད་རིས་ནངས་པ་བཟུམ་ཅིག་འབད་བ་ཅིན་ང་བཅས་རྒྱལ་ཁབ་ནང་ལུ་ད་འཆར་དངུལ་ལས་འབོར་ཆེ་ཏོག་ཏོ་སྦེ་གྲུབ། ཏེ་ང་བཅས་ཀྱི་ཚ་གྱང་འདི་ར་འབྲུག་རྒྱལ་ཁབ་ཀྱི་འཆར་དངུལ་ཟེར་བ་ཇེཊ་འདི་ག་དེ་སྦེ་ལག་ལེན་འཐབ་ན། མི་སེར་ལུ་ལྷོདཔ་ག་དེ་སྦེ་བཟོ་ན། ལྟ་མ་ངན་ལྷད་ཀྱི་ཐོག་ལས་སྦེ་བར་སྟོང་བཏང་མི་ད་ག་ལཱ་མི་འཛོལ་ག་སྲིད་བྱུས་ལེགས་ཤོམ་སྦེ་བརྩམ་གེ་ཟེར། ད་རིས་ནངས་པ་གི་ཚ་གྱང་འདི་འདི་ཨིན་ལགས། དེ་སྒང་ཏི་རུ་ར་མིན་འདུག་ལགས། ད་ད་རིས་ནངས་པ་བཟུམ་ཅིག་འབད་བ་ཅིན་ད་གཞུང་གི་ཡིག་ཚང་མང་པས་ཟེར། ཏེ་ཡིག་ཚང་ཚུ་ཚར་ཅིག་ལེགས་ཤོམ་སྦེ་བལྟ་སྟེ་སྦེ་འབད་ཞིནམ་ད་ད་སྒྲིག་གཞི་ཚུ་ལེགས་ཤོམ་སྦེ་བརྩམ་ལེགས་བཅོས་འབད། དེ་ཁར་ལུ་ཞི་གཡོགཔ་332ལྷགཔ་ཅིག་འདུག། ད་ལག་ལེན་ག་དེ་སྦེ་འཐབ་ན་ཟེར། ཞི་གཡོགཔ་ཚུ་གིས་མི་སེར་ལུ་ཕན་ཐོགས་སྦེ་ཕྱག་ཕྱིད་ཞུ་ཚུགསཔ་སྦེ་བཟོ་གེ་ཟེར། དེ་དང་འབྲེལ་བའི་གི་ཏེ་དོ་རུང་ཐབས་ལམ་དང་གནས་སྐབས་ཚུ་སྟོན་སྦེ་དེ་སྒང་མི་ར་མིན་འདུག་ལགས། ད་མ་པ་ག་ཅི་རུང་མདོར་བསྡུས་ཅིག་སྦེ་བཞག་པ་ཅིན་དེ་སྒང་དང་ད་ལྟོ་གི་བར་ན་ཁྱད་པར་ག་དེ་ཅིག་ཆགས་ཅི་ལགས། འབྲུག་རྒྱལ་བཞི་པ་གནམ་ལོ་72ལུ་ཁྲི་ཐོག་ཁ་ལུ་ཕེབས། 2006ལུ་རྒྱལ་པོའི་གི་ཕྱག་འགན་འདི་ང་ར་ལུ་རྩིས་སྤྲོད་གནང་ཡི་ལགས། ལོ་ངོ་34གི་རིང་ལུ་རྒྱལ་ཁབ་ཀྱི་ཞི་འཇམ་འདི་འཚོ་བའི་གནས་སྟངས་འདི་རྒྱལ་ཁབ་ཀྱི་དཔལ་འབྱོར་འདི་གནམ་དང་ས་གི་ཁྱད་པར་ཆགས་ཏེ་སྦེ་ཕྱག་ལཱ་ཚུ་མཛད་པའི་གི་གྲུབ་འབྲས་ངལ་རངས་ཏོག་ཏོ་སྦེ་ཐོན་ནུག་ལགས། ད་ང་ར་ཁ་ཐུག་ལས་དེ་སྦེ་སླབ་དགོ་མི་འདི་ ད་རེས་ཀྱི་དུས་རབས་ནང་སྡོད་མི་རྒསཔ་ང་ར་ལས་འགོ་བཟུང་ང་བཅས་མི་སེར་གྱི་རེ་བ་སྨོན་ལམ་ལཱ་དང་འགན་ཁུར་ཅིག་ཨིན་ལགས། ད་ལྟོ་བར་ན་ཡང་ང་བཅས་འགན་ཁུར་འབག་སྟེ་སྦེ་ཕྱག་ཞུ་དོ། ང་བཅས་ཀྱི་མི་ཚེ་འདི་ནང་ལུ་ད་རེས་ཀྱི་དུས་རབས་འདི་ནང་ལུ་འབྲུག་རྒྱལ་བཞི་པ་གི་སྐབས་ལུ་མཛད་དོ་བཟུམ་ཅིག་གནམ་ལོ་2006ང་ར་རྒྱལཔོ་གི་འགན་ཁུར་འབག་པའི་གི་ཉིནམ་ལས་ནམ་ཅིག་གི་ཚེ་དགོངསམ་ཞུ། མ་འོངས་བུ་གཞི་ལུ་རྒྱལ་ཁབ་འདི་རྩིས་སྤྲོདཔ་ད་གནམ་དང་ས་གི་ཁྱད་པར་ཆགས་ནི་ཡོདཔ་ཅིག་སྦེ་རྒྱལ་ཁབ་ཐེབས་ར་སྒྲིང་སྒྲིང་དགའ་ཏོག་ཏོ་སྐྱིད་ཏོང་ཏོ་མི་སེར་ར་འབད་རུང་ཡར་རྒྱས་དང་གྲུབ་འབྲས་སྦོམ་སྦེ་ཐོན་ཏེ་སྦེ་རྩིས་སྤྲོད་ཚུགས་པའི་གི་འགན་ཁུར་དང་ཕྱག་ལཱ་ཨིན་ལགས། ཏེ་ད་རིས་གོ་སྐབས་བཟུང་སྟེ་སྦེ་འབད་ཞིནམ་ད་འབྲུག་རྒྱལ་བཞི་པ་ལུ་ང་བཅས་ར་མི་སེར་ག་ར་གི་ཁ་ཐུག་ལས་ཧིང་ལས་ར་སྐུ་ཚེ་ཞབས་པད་བརྟན་མི་གི་སྨོན་ལམ་བཀའ་དྲིན་དགའ་ཚོར་དང་གུས་འདུད་ཚུ་ཡང་ཕུལ་ལགས། ད་ད་རིས་དགེ་བ་དུས་མཆོད་ཟེར་དུས་གསུམ་འཛོམས་མི་གི་དུས་ཆེན་ཨིན་ལགས། དུས་ཧེ་མ་ད་རིས་དང་ཤུལ་མ་ཟེར། ད་ད་རིས་ཀྱི་ཉིནམ་འདི་ཨ་རྟག་དང་ཡང་མི་འདྲ་ལགས། ལོ་གསུམ་དེ་ཅིག་ནད་ཡམས་ཀྱི་ཞོར་ཁ་ལས་ང་བཅས་རྟེན་འབྲེལ་ལེགས་ཤོམ་སྦེ་བརྩི་མ་ཚུགས་ལགས། ད་ད་རིས་འདི་གཞན་དང་མ་འདྲཝ་སྦེ་ག་ར་དགའ་ཏོག་ཏོ་སྦེ་གཅིག་ཁར་འཛོམས་ཚུགས་འདི་གིས་གནམ་མེད་ས་མེད་དགའ་ར་ཡི་ལགས། ད་རིས་ཀྱི་ཉིནམ་འདི་དགའ་ཚོར་དང་ངལ་རངས་ཀྱི་ཉིནམ་ཨིན་ལགས། དུས་མཆོད་ཀྱི་རྒྱལ་དབང་དུས་མཆོད་འདི་བཀའ་དྲིན་བསམ་མེད་ཀྱི་དུས་ཆེན་ཨིན་ལགས། ད་ཀོ་བིཌ་19འདི་ནད་ཡམས་ད་རྒྱལ་ཁབ་ནང་ལུ་འདི་སྟབས་མ་བདེཝ་སྦོམ་པོ་ཆུང་ཆུང་ག་ཅི་བཟུམ་སྦེ་ཐོན་འོང་ལགས། ཨིན་རུང་ར་ནད་ཡམས་འདི་ཐོན་མི་ག་ལས་འབདན་ཏེ་རང་གི་མི་ཚེ་འདི་ནང་ལུ་དུས་ནམ་ཡང་མ་མཐོང་མི་གི་སྟབས་མ་བདེཝ་ཅིག་ཐོན་ཡི་ལགས། ནད་གཞི་གསརཔ་མས། དེ་གི་ཕོག་མི་མཐོང་པས་ལགས། མིག་གིས་མ་མཐོང་མི་གི་ཙམ་ཅིག་ཨིན་པས་ལགས། ཏེ་གདོང་ལེན་འབད་ག་ལས་དམག་རྐྱབ་དང་འདྲ་ལགས། ཏེ་མི་ལ་ལུ་གིས་ད་རིས་ནངས་པ་སླབ་མས་ལགས། ང་བཅས་དམག་གི་རྒྱལ་ཁ་ཐོབ་ཅི་ཟེར། དེ་བདེན་ལགས། ང་བཅས་རྒྱལ་སྲིད་ལགས། ག་དེ་སྦེ་རྒྱལ་སོང་སྨོ། ཏེ་དེ་མི་སེར་ར་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་མནོ་བསམ་གཅིག་སྦེ་བཏང་རྡོག་སྒྲིལ་རྩ་འགེངས་ག་ར་གིས་འགན་ཁུར་འབག་ནི་འདི་གིས་ཨིན་ལགས། ཏེ་རྒྱལ་ཁབ་ལ་ལུ་ཅིག་ནང་འཐུས་འདྲ་འདྲ་རེ་ཤོར་མས་ལགས། ག་ཅི་ལས་བརྟེན་འཐུས་ཤོར་མས་ལགས། མི་སླབ་མི་ཉན་ཁུག་མ་བཏབ། མི་སྒྲིག་མ་ཚུགས། གཅིག་གིས་འབདན་གཅིག་གིས་མ་བཏུབ་སྦེ་ཞུ། མ་པ་ལས་ར་གཅིག་གཅིག་ལུ་བློ་གཏད་མ་ཚུགསཔ་ལས་བརྟེན་ཏེ་ཧར་འུར་སྦེ་ཏེ་བཅའ་རྡུང་འཐབ་ནི་འགོ་བཙུགས། ཏེ་ཨ་ནི་ལས་བརྟེན་ཞལ་ཏ་རེ་བཅང་སྟེ་འཐུས་ཤོར་མས་ལགས། ང་བཅས་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་མི་སེར་ཚུ་ཁ་ཕྱེ་དགོ་པ་ཅིན་ཁ་ཕྱེ་མི་ཚུགས་ལགས། ནམ་མཁའ་ལས་གནམ་ལྕགས་བུད་ས་ལས་ས་ཆུ་ཐོན། འབད་རུང་ར་ང་བཅས་འབྲུག་པའི་མི་སེར་ཚུ་ཁ་ཕྱེ་ར་མི་ཚུགས་ལགས། ད་ནད་ཡམས་ཀྱི་སྐབས་ལུ་ང་བཅས་མི་སེར་ཚུ་ཡང་གནམ་མེད་ས་མེད་ཕངས་སི་སི་སྦེ་དཀའཝ་སྤྱད་ཅི་ལགས། རྡོ་དྲིལ་བཀག་དམ་འབད། མི་མང་དྲགས་ཟུར་བཞག་ནང་ལུ་བཙུགས། ཏེ་ཀོ་བིཌ་19གི་བརྟག་དཔྱད་ཟེར་ཨེན་ཊི་ཇེན་RT-PCR ཏེ་མ་འབད་བ་ཐབས་མིན་འདུག་ལགས། ཏེ་ཊེསཊ་འདི་འབད་ར་འབད་དགོ་པས་ལགས། འབད་ག་ལས་མི་ཁྲི་དང་འབུམ་སྦེ་ད་ལྟོ་ད་ལྟོ་བར་ན་ཊེསཊ་འབད་བར་ཤོག་ཟེར་མི་རྩ་ཚུགས་མ་ཚུགས་སྦེ་ཏེ་ལཱ་དེ་སྦེ་འབད་དགོཔ་བྱུང་ཡི་ལགས། དེ་མ་ཚད་ད་ནད་ཡམས་འདི་གདོང་ལེན་འབད་ག་ལས་ཏེ་དེ་སྒང་ལུ་ཡང་ཏེ་ག་ཅི་ར་མེད་པ་ལགས། ཏེ་མི་སེར་ཚུ་ལཱ་ཡང་འབད་མ་སྟེར། ཚོང་རྐྱབ་མ་བཅུག། ཏེ་ལོག་ཌའུན་ཟེར་ག་ལས་ཁྱིམ་གྱི་སྒོ་ཁ་ལས་ར་ཕྱི་ཐོན་མ་ཆོགཔ་སྦེ་བཟོ། རེ་ཅིག་སྐབས་ཏེ་མི་སེར་ཚུ་ཁྱིམ་ནང་བསྡམས་ཏེ་སྦེ་ཟླཝ་ཟླཝ་སྦེ་ལུས་སོ་ཡི་ལགས། ད་གཅིག་ཁ་ཐུག་ལས་ནད་གཞི་ལས་བརྟེན་རང་གི་ཚེ་སྲོག་ལུ་ཉེན་ཁ་མི་འོང་ག་ཟེར་ཚ་གྱང་ལང་དགོཔ་བྱུང་། གཅིག་ཁ་ཐུག་ལས་འབད་བ་ཅིན་ཏེ་ད་རང་ལཱ་ཡང་མེད། འོང་འབབ་འདི་ཆད་སོ། ཟད་འགྲོ་གིས་མ་ལང་། གཏའ་མ་སྤངས་ན་མི་ལུས་ག་ཟེར་གྱི་ཚ་གྱང་། ཚ་གྱང་གུ་ལུ་ཚ་གྱང་བསྐྱེད་དེ་ར་འབད་རུང་ང་བཅས་ར་མི་སེར་ཚུ་གིས་རང་དོན་རྐྱངམ་ཅིག་ལུ་མ་བལྟ་བར་སྤྱིར་བཏང་གི་མཐའ་དོན་ལུ་མནོ་བསམ་བཏང་ཤེས་པས། རང་གི་ཚ་གྱང་བ་ལྷག་སྟེ་སྦེ་རོགས་ལུ་མི་གནོད་ག་ཟེར་ཚ་གྱང་ལང་ཤེས་མི་གི་མི་ཨིན་པས་ལགས། དེ་རྒྱལ་ཁབ་ནང་ལུ་ཉེན་ཁ་ཐོན་མི་ག་ལས་ག་ར་གིས་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་སྒྲིང་སྒྲི་ག་ར་གིས་འགན་ཁུར་འབག་རྩ་འགེངས་བསམ་གྱིས་མ་ཁྱབ་པའི་ཁག་ཆེཝ་ད་ལུ་འཐུས་ཤོར་མེད་པར་ང་བཅས་མི་སེར་ཚུ་གིས་རྩ་འགེངས་ཏེ་སྦེ་ར་ཕྱག་ཞུ་ཡི་ལགས། དེ་ཐེབས་ག་ཅི་མཐོང་ཅི་ཟེར་བ་ཅིན་རང་ཡང་ལང་ཚུགས་མ་ཚུགས་ཅིག་ལས་བརྒལ་མེད་པས། སྒྲུང་དྲགས་ཅིག་ལས་བརྒལ་མེད་རུང་ར་ཏེ་དེ་ད་ཕན་ཅིག་མི་ཐོགས་ག་ཟེར་ཏེ་སྨོན་ལམ་བཏབ་སྟེ་སྦེ་ཞལ་འདེབས་ཕུལ་ས་ཡང་མཐོང་ཡི་ལགས། ག་ཏེ་ཕན་ཐོགས་ས་ལུ་ཞབས་ཏོག་ཞུ་ཡི་ལགས། ཁག་ཆེ་ས་ལུ་ཁས་བླངས་པ་སྦེ་འགན་ཁུར་འབག་སྟེ་སྦེ་ཕྱག་ཞུ་ཡི་ལགས། ཏེ་འབྲུག་པའི་མི་སེར་ཚུ་གིས་འདི་རང་རྒྱལ་ཁབ་ཅིག་གི་ཚ་གྱང་རྐྱངམ་ཅིག་མེན་པར་ཉེན་སྲུངཔ་ལས་བརྟེན་ཏེ་ད་རྒྱལ་ཁབ་ནང་ལུ་འཛམ་གླིང་ནང་ལུ་ཏེ་དཀའཝ་ག་དེ་ཅིག་སྤྱད་དེ་ག་མཐོང་སྟེ་སྦེ་དེ་ནང་ལུ་ཡང་ཕངས་སེམས་བསྐྱེད་དེ་སྦེ་འཛམ་གླིང་གི་ཞི་ཐབས་ཀྱི་དོན་ལུ་སྐུ་རིམ་བཟློག་ཐབས་དང་སྨོན་ལམ། ཏེ་ཊི་བི་དང་རྒྱང་མཐོང་ནང་ལུ་འབྲུག་པའི་མི་སེར་ཚུ་གིས་མཇལ་ནུག་པ་ལགས། རྒྱལ་ཁབ་མ་ཡི་ཌིབ་ནང་ལུ་མི་ག་དེ་ཅིག་དཀའཝ་སྤྱད་དེ་ག་ག་དེ་ཅིག་ཚེ་འདས་ཡར་སོ་ཡི་ག། ཏེ་ཨ་ནཱ་ལུ་ཡང་ཕངས་སེམས་བསྐྱེད་དེ་སྦེ་མི་སྒྲུབ་དང་རྐང་མི་སྟོང་མཆོད་མ་ཎི་དུང་སྒྲུབ། ཏེ་ནད་ཡམས་ཞི་ཐབས་ཀྱི་དོན་ལུ་སངས་རྒྱས་སྨན་བླ་ཚུ་མ་ཆད་པ་སྦེ་ར་བཏང་ཡི་ལགས། ད་རང་འདི་ག་ཅི་ངལ་མ་རངས་པ་ལགས། ལྷ་ཀླུ་གཉན་གསུམ་མའི་ཐུགས་དགྱེས་ཏེ་སྦེ་བཞུགས་བཞུགསཔ་འོང་ལགས། If there is one thing during the entire pandemic that did not surprise me, is the manner in which our people served, is the manner in which our people were willing to make sacrifices for the well-being of others. This is who we are. This is who we've always been. And this is who we'll continue to be. ནད་ཡམས་ཀྱི་སྐབས་ལུ་ང་བཅས་ར་འབྲུགཔ་ཚུ་འགན་ཁུར་འབག་མི་རྒྱལ་ཁབ་ལུ་ཤ་ཚ་ཡི་ཚ་ཁ་ཚུད་སྦེ་སྒྲིང་སྒྲི་འདུག། འཐུས་མི་ཤོར། རྩ་འགེངས་མི་ཟེར་མི་འདི་ག་ར་ཧིང་སངས་ས་འཇའ་ཆི་ཆི་ངལ་རངས་ཏོག་ཏོ་དང་ལེགས་ཤོམ་སྦེ་གདོང་ཁར་ཐོན་ཡི་ལགས། ཏེ་ཨ་ནི་འབད་ནི་འདི་གིས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་ཁྱད་དུ་འཕགས་པའི་གི་རྒྱལ་ཁབ་ཅིག་ཨིན་ཟེར། An extraordinary country ལགས། ཏེ་ཨ་ནི་ག་ཏེ་ལས་ཐོནམ་ཨིན་ན། ཏེ་དེ་དམ་ཚིག་ལས་བརྟེན་ཐོནམ་མས་ལགས། རྒྱལཔོ་དང་མི་སེར་གྱི་བར་ན་དམ་ཚིག། གཞུང་དང་མི་སེར་གྱི་བར་ན་དམ་ཚིག། མི་སེར་དང་མི་སེར་གྱི་བར་ན་དམ་ཚིག། རང་དང་རང་གི་འགན་ཁུར་གྱི་བར་ན་དམ་ཚིག་ལགས། ད་དམ་ཚིག་འདི་གཏིང་ཟབ་དྲགས་མཐའ་ཡས་རྒྱ་མཚོ་བཟུམ་སྦེ་ཡོད་ལགས། ད་དཔྱེ་སྦེ་སླབ་པ་ཅིན་ལགས། ཨོ་རྒྱན་གུ་རུ་རིན་པོ་ཆེ་དུས་རབས་བརྒྱད་པའི་ནང་ལུ་ནཱ་འབྲུག་ལུ་ཞབས་བཅགས་གནང་ཡི་ལགས། ལོ་ཚད་ལས་ཅིག་བལྟ་བ་ཅིན་ལོ་1300ལྷགཔ་ཅིག་ཡར་སོ་ཡི་ལགས། ད་མི་རབས་ལས་མི་རབས་དུས་རབས་ལས་དུས་རབས་ལོ་སྟོང་ཕྲག་ལྷག་སོང་རུང་ཨོ་རྒྱན་གུ་རུ་རིན་པོ་ཆེ་གི་བྱིན་རླབས་འདི་གོང་ལས་གོང་དུ་འཕེལ་ཏེ་སྦེ་ཡོད་ལགས། ཨོ་རྒྱན་གུ་རུ་རིན་པོ་ཆེ་ད་ལྟོ་སྐུ་དངོས་སུ་སྦེ་ནཱ་བཞུགས་དོ་བཟུམ་སྦེ་རང་གི་གཉིད་ལམ་ནང་ལུ་རང་གི་སྨོན་ལམ་ནང་རང་གི་ཁྱིམ་ནང་རང་གི་མཆོད་བཤམ་ནང་རང་གི་རྒྱལ་ཁབ་ནང་ཡོད་ལགས། ག་ཏེ་ར་མཇལ་རུང་ལགས་ཨོ་རྒྱན་གུ་རུ་རིན་པོ་ཆེ་ཞབས་བཅགས་གནང་སའི་གི་ས་གོ་འདི་གནས་རྩ་ཆེ་དྲགས་སྦེ་ ལྷ་ཁང་དགོན་སྡེ་ཚུ་གཞི་བཙུགས་གནང་། ལོ་སྟོང་ཕྲག་ལྷག་སོང་རུང་ཨོ་རྒྱན་གུ་རུ་རིན་པོ་ཆེ་གི་བྱིན་རླབས་འདི་གཞན་དང་མ་འདྲཝ་སྦེ་ནཱ་འབྲུག་རྒྱལ་ཁབ་ནང་བདག་འཛིན་འཐབ་སྟེ་སྦེ་ཡོད། ཨ་ནི་ག་ཅི་ལས་བརྟེན་ཏེ་སྨོ། ང་བཅས་འབྲུག་པའི་མི་སེར་དམ་ཚིག་བཟུང་ཤེས་འདི་གིས་ཨིན་ལགས། ངག་དབང་རྣམ་རྒྱལ་དུས་རབས་17པའི་ནང་ལུ་འབྲུག་རྒྱལ་ཁབ་ཀྱི་ཕྱག་ལཱ་ཚུ་མཛད་གནང་ཡི་ལགས། ངག་དབང་རྣམ་རྒྱལ་གྱི་ཐུགས་ཁར་བསྣམས་མི་གི་དགོངས་གཏེར། ངག་དབང་རྣམ་རྒྱལ་གྱི་ཞལ་ལས་གསུངས་མི་གི་བཀའ་སློབ། ངག་དབང་རྣམ་རྒྱལ་གྱིས་ཕྱག་ལཱ་མཛད་རེ་མཛད་ས་ཅིག་འགོ་བཙུགས་གནང་མི་ཚུ། ངག་དབང་རྣམ་རྒྱལ་གྱི་ཐུགས་སྨོན་ཚུ། ད་ལྟོ་བར་ན་ཡང་ངག་དབང་རྣམ་རྒྱལ་སྐུ་དངོས་སུ་སྦེ་རྒྱལ་ཁབ་ཀྱི་དབུ་ཁྲིད་བཟུམ་སྦེ་ང་བཅས་མི་སེར་ཚུ་གིས་ག་ར་སེམས་ཁར་དྲན། འགན་ཁུར་འབག། ད་ལྟོ་བར་ན་ཡང་དབྱེ་བ་ག་ནི་མེད་པར་ངག་དབང་རྣམ་རྒྱལ་ད་རེས་ནཱ་བཞུགས་བཞུགསཔ་བཟུམ་སྦེ་ར་ཕྱག་ཕྱིད་ཞུ་དོ་ལགས། འབྲུག་རྒྱལ་ཁབ་ནང་ལུ་དམ་ཚིག་འདི་གཞན་དང་མ་འདྲཝ་ཅིག་ཡོད་ལགས། ཨོ་རྒྱན་གུ་རུ་རིན་པོ་ཆེ་གིས་སྔོན་གོང་ལས་ར་གསུངས་གནང་ནུག་ལགས། དམ་ཚིག་མི་ཉམས་བསམ་པར་འགྲུབ་པར་ཤོག་ཟེར། ད་ཨ་ནི་དམ་ཚིག་དཔང་བཙུགས་ཏེ་སྦེ་ལཱ་འབད་བ་ཅིན་ག་ཅི་འབད་རུང་དོན་དག་འགྲུབ་ཚུགས་ཟེར་གསུངས་ནུག་ལགས། ད་དུས་ཅི་གི་རྒྱལ་དབང་དུས་ཆེན་ཁར་ལུ་ཏེ་ང་ར་གིས་གོ་སྐབས་ཅིག་བཟུང་སྟེ་སྦེ་ལཱ་གི་སྐོར་ལས་སྒྲུང་འདྲ་ཅིག་སླབ་པ་ཅིན་དོན་ཚན་ཁག་ལྔ་ཡོད། དང་པ་འདི་ད་ནད་ཡམས་ཀྱི་སྐབས་ལུ་ཧེ་མ་མ་ཤེས་མི་ཡང་ཤེས། ཧ་མ་གོ་མི་ཡང་གོ། ཐབས་ལམ་དང་གནས་སྐབས་གསརཔ་ལེ་ཤ་ཅིག་ར་ཐོན། གཞན་དང་མ་འདྲཝ་གི་ཉམས་མྱོང་དང་རིག་པ་ལེགས་ཤོམ་སྦེ་ཐོབ་ཅི་ལགས། ད་ད་ལས་ཕར་འགོ་བཟུང་སྟེ་སྦེ་ང་བཅས་ར་སེམས་ཁར་དྲན་དགོ་མི་ནམ་ར་འབད་རུང་མ་བརྗེད་པར་བལྟ་དགོ་མི་འདི་ད་ད་ལྟོ་བར་སྐབས་ཅིག་གི་དོན་དག་ལས་ཀོ་བིཌ་19གི་ནད་ཡམས་འདི་རྫོགས་སོ་ཡི་ལགས། རྒྱབ་ཐལ་སོ་ཡི་ལགས། ཨིན་རུང་ར་ད་ལས་ཕར་འགོ་བཟུང་སྟེ་རྐྱེན་ངན་གསརཔ་ཅིག་ནམ་ཐོན་ག། ག་ཏེ་ལས་ཐོན་ག། སྦོམ་ཤོས་ག་དེ་ཅིག་འོང་ག། ག་དེ་སྦེ་ཐོན་ག་སླབ་མི་ཤེས་ལགས། ཡང་ནད་གཞི་ཅིག་ཐོན་ཏེ་སྦེ་ང་བཅས་ལཱ་ཁག་ཅིག་འོང་། ནད་གཞི་མེན་པ་ཅིན་རྐྱེན་ངན་གཞན་དང་གཞན་ཡང་འདུག་ལགས། དམག་འཁྲུག་ལས་བརྟེན་ཏེ་འབྱུང་བ་བཞི་གི་རྐྱེན་ངན་ལས་བརྟེན་ཏེ་སྦེ། ཏེ་ད་རེས་ལོ་གསུམ་དཀའཝ་སྤྱད་དེ་གིས་ད་རྒྱབ་ཐལཝ་ད་ལུ་ང་བཅས་དྲན་པ་ཐེབས་ཅིག་ག་ཅི་བལྟ་ཡི་ཟེར་བ་ཅིན་ནམ་ར་འབད་རུང་གྲ་སྒྲིག་སྦེ་སྡོད་ནི་འདི་གནམ་མེད་ས་མེད་ཁག་ཆེ་ལགས། དོན་ཚན་གཉིས་པ་འདི་ད་ད་རེས་ནངས་པ་ཚར་གཅིག་ལེགས་ཤོམ་སྦེ་མིག་ཏོ་གིས་བལྟ་རྣ་བ་གིས་ཉན། འཛམ་གླིང་ནང་ལུ་རྒྱལ་ཁབ་ཡོད་རིགས་ཡོད་ས་ཅིག་དྲོ་པ་ཟེར་མི་ཕྱི་རུ་ཟེར་མི་ཚ་གྱང་སྦོམ་ཅིག་ལང་ནི་འགོ་བཙུགས་དོ་ལགས། དེ་ཚ་གྱང་འདི་འཛམ་གླིང་གི་དཔལ་འབྱོར་འདི་ཉམས་ཏེ་སྦེ་འགྱོ་དེས་ལགས། འཛམ་གླིང་གི་དཔལ་འབྱོར་ཁར་ལུ་ཐོ་སྦོམ་སྦེ་ར་ཕོག་ཅི་ལགས། ཏེ་དེ་གི་རྟགས་མཚན་ཚུ་ཡང་ག་ར་མཐོངམ་མས་ལགས། ཅ་ཆས་ཀྱི་གོང་དང་མར་ཁུ་གི་གོང་ཡར་འཛེགས། ཨིན་ཕི་ལེ་ཤཱན་ལགས། ཡུ་ཨེསི་ཌོ་ལར་འདི་ཤུགས་བཏང་རང་གི་ཏི་རུ་འདི་ཤུགས་མར་ཕབ། ཡུ་ཨེསི་གི་ཕེཌ་གིས་ད་ཨིན་ཊ་རེསཊ་རེཊ་ཚུ་ཡར་སེང་ནི་ཟེར་སླབ་མས་ལགས། ཡུ་ཀེ་རེན་དང་ར་ཤི་ཡ་གི་བར་ན་གི་དམག་འདི་ད་མཇུག་བསྡུ་ཡི་ཟེར་མིན་འདུག་ལགས། ད་ཨ་ནི་ཚུ་ག་ར་རྟགས་མཚན་ཨིན་ལགས། དེ་གུ་ལུ་ད་འཛམ་གླིང་ནང་ལུ་དཔལ་འབྱོར་ཁར་ཐོ་ཕོག་ཉེན་ཁ་ཐོན་འབད་བ་ཅིན་ཆརཔ་ཕར་ཁ་རྐྱབ་གཟིབ་ཚུར་ཁ་ཕོག་ཟེར། འཛམ་གླིང་གི་སྟབས་མ་བདེཝ་རྐྱངམ་ཅིག་མེན་པས། བྱེམ་འདི་ནཱ་འབྲུག་རྒྱལ་ཁབ་ལས་ཕོག་ལགས། ད་དུས་ཅི་དང་སང་ཕོད་ང་བཅས་ཐེབས་ཅིག་ར་སེམས་བྱེམ་ཐོན་རིལ་བུ་ད་སྟབས་མ་བདེཝ་མ་ཐོན་པ་ཅིན་དྲག་ནུག་ལགས། ང་བཅས་སེམས་དགའ་ཡི་ལགས། ཐོན་མཐོང་པ་ཅིན་གྲ་སྒྲིག་འབད་སྡོད་དགོ་ལགས། དོན་ཚན་གསུམ་པམ་འདི་ད་རྒྱལ་ཁབ་ནང་ལུ་ཕྱག་ལཱ་ཁག་ཆེ་ཏོག་ཏོ་ལེ་ཤ་ཡོད་ལགས། ཡོད་པའི་ནང་ལས་ད་ལྟོ་འཕྲལ་ར་རྩ་ཆེ་ཤོས་འདི་ད་མི་སེར་གྱིས་ལེགས་ཤོམ་སྦེ་ཤེས། ཊེ་རནསི་ཕོར་མེ་ཤཱན་ཟེར། ཁེ་ཕན་ཅན་གྱི་ལཱ། འགྱུར་བ་གི་ལཱ། ལེགས་བཅོས་ཀྱི་ལཱ། ལཱ་མཛད་རེ་མཛད་ས་ཅིག་འདི་རྒྱལ་ཁབ་སྒྲིང་སྒྲིང་བཟོ་ནི་གི་དོན་དག་ལུ། ང་བཅས་དཔལ་འབྱོར་སྒྲིང་སྒྲིང་བཟོ་ནི་གི་དོན་དག་ལུ། མི་སེར་དང་དེ་ནང་དེ་ཉིད་ལས་ང་བཅས་ན་གཞོན་ཚུ་སེམས་ཁར་བཞག་སྟེ་སྦེ་ཁོང་གི་མ་འོངས་པའི་གནས་སྟངས་འདི་ད་རེས་བ་དགའ་ཏོག་ཏོ་བཟོ་ནི་གི་དོན་ལས་ཊེ་རནསི་ཕོར་མེ་ཤཱན་ཟེར་ལེགས་བཅོས་ཀྱི་ལཱ་ཚུ་ཏེ་རིམ་པ་བཞིན་དུ་ཐོགས་ཆགས་ག་ནི་མེད་པར་ཏེ་ལེགས་ཤོམ་སྦེ་འགོ་བཙུགས་གནང་ཡི། ད་ལྟོ་ཚུན་ཚོད་བར་ན་ཡང་ལེགས་ཤོམ་སྦེ་འགྱོ་མི་འདི་མི་སེར་གྱིས་ར་རྒྱབ་སྐྱོར་ཧྲིལ་བུམ་སྦེ་བྱིན་ནི་འདི་གིས་ཏེ་དེ་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། ཨིན་རུང་ར་སེམས་བག་ཡངས་མ་ཤོར་ལགས། ད་ཨ་ནི་གི་ཐད་ཁར་ལྷོདཔ་ད་འབདན་དགོད་བྲ་སྤང་མི་ཐལ་ལགས། ད་ལཱ་འགོ་བཙུགས་མི་འདི་མཇུག་མ་བསྡུ་ཚུན་ཚོད་འཐུས་ཤོར་ནི་མི་འོང་ལགས། རྩིས་བདའ་བཏང་རྩ་འགེངས། ག་དེ་དྲག་དྲག་ག་དེ་མགྱོགས་མགྱོགས་ཏེ་གྲུབ་འབྲས་ཐོནམ་སྦེ་ར་འབད་དགོ་ལགས། དོན་ཚན་བཞི་པ་ལགས། ད་རྒྱལ་ཁབ་ནང་ལུ་སྟབས་མ་བདེཝ་སྦོམ་ཅིག་ཐོན་དོ་ལགས། ཉེན་ཁ་སྦོམ་ཅིག་ཐོནམ་མས་ལགས། ད་ཨ་ནི་སྟབས་མ་བདེཝ་ལས་བརྟེན་ཏེ་རྒྱལ་ཁབ་ཀྱི་སྲུང་སྐྱོབ་ལུ་གནོད་འོང་ལགས། རྒྱལ་ཁབ་ཀྱི་དཔལ་འབྱོར་ལུ་གནོད་འོང་ལགས། རྒྱལ་ཁབ་ཀྱི་འཚོ་བའི་གནས་སྟངས་ལུ་གནོད་འོང་ལགས། ང་བཅས་ག་ར་ལུ་གནོད་འོང་ལགས། ཁྱེད་མི་སེར་ལུ་གནོད་འོང་། ང་བཅས་ཀྱི་ཨ་ལུ་བུ་ཚུ་ལུ་སྐྱོན་བར་ཆད་བཀལ་འོང་ལགས། ད་ཨ་ནི་སྟབས་མ་བདེཝ་འདི་སེལ་མ་ཚུགས་པ་ཅིན་འབདན་ལྟ་མ་སྐྱེ་ས་སྐྱེ་ནི་གི་ཉེན་ཁ་འདུག་ལགས། ད་ཨ་ནི་སྟབས་མ་བདེཝ་འདི་སྨྱོ་རྫས་ཨིན་པས་ལགས། ཌྲགསི་ལགས། ཏེ་ང་བཅས་ར་ཨ་ལུ་བུ་ཚུ་ལགཔ་རི་གང་ལས་བརྒལ་མེད་ས། ཏེ་ག་ར་ལྟ་མ་མེདཔ་བཏང་ནི་གི་ཉེན་ཁ་སྦོམ་འདུག་ལགས། ང་བཅས་ཕམ་ཚུ་ཡང་ལཱ་འབད་རེ་འབད་ས་ཅིག་རྒྱལཔོ་ང་ར་ལས་ར་འགོ་བཟུང་རྒྱལ་ཁབ་ལུ་ཕྱག་ཞུ་འབདཝ་ད་ཤུལ་མ་ཨ་ལུ་ཚུ་ང་བཅས་བ་དྲག་སྦེ་སྒྲིང་སྒྲིང་སྦེ་ལེགས་ཤོམ་སྦེ་ཁོང་གི་ངོ་སྒང་ལུ་དགའ་ཏོག་ཏོ་སྐྱིད་ཏོང་ཏོ་ཡར་སྐྱེད་བཏང་འཇའ་ཆི་ཆི་སྦེ་སྡོད་མི་ཚུགས་ག་ཟེར་ཏེ་ཨ་ནི་སེམས་ཁར་བཞག་སྟེ་སྦེ་ར་ལཱ་རྩ་འགེངས་པས་ལགས། དེ་འབདཝ་ད་བར་ན་ལས་ཌྲགསི་གི་ཤོག་ཁ་ལས་ཨ་ལུ་མང་ཧེང་སྦེ་མེདཔ་བཏང་ད་པ་ཅིན་ཏེ་ད་ལྟོ་ལས་ར་མེདཔ་ཐལ་ཏེ་ལགས། ད་དུས་ཅི་བ་སང་ཕོད་སང་ཕོད་བ་ཞུ་བས་ཟེར། ད་ད་རིས་བཟུམ་སྦེ་ར་ལུས་སོང་པ་ཅིན་ལོ་གཅིག་བ་ལོ་གཅིག་གནས་སྟངས་འདི་སྐྱོ་སུ་སྐྱོ་སུ་ཐོན་འོང་ལགས། ང་བཅས་ཀྱི་ཨ་ལུ་ཚུ་ཨ་ནི་བཟུམ་གྱི་ཉེན་ཁ་ནང་ལུ་ཕོག་བཞག་བཅུག་ནི་མི་འོང་ལགས། ཨ་ནི་སྟབས་མ་བདེཝ་འདི་ད་རིས་མེན་ནངས་པ་ཟེར། ད་ལྟོ་རང་གི་ཁྱིམ་ནང་མ་ལྷོད་རུང་ནངས་པ་རང་གི་ཁྱིམ་ནང་ལུ་ལྷོད་འོང་ལགས། ཨ་ནི་སྟབས་མ་བདེཝ་འདི་སེལ་ར་སེལ་དགོ་པས་ལགས། This is the challenge that we have to face. It's a reality that we have to face. And failure is not an option. We have to address this. ད་མཇུག་ར་དོན་ཚན་ལྔ་པ་ལགས། ནད་ཡམས་ཀྱི་སྐབས་ལུ་ག་ར་གིས་ཕྱག་ཞུ་ཐངས་འགན་ཁུར་འབག་ཐངས་ལཱ་འབད་ཐངས་ལུ་ད་ང་གནམ་མེད་ས་མེད་ངལ་རངས་ཡི་ལགས། ཏེ་ག་ཅི་ངལ་མ་རངས་པ་ལགས། པ་ཨ་རྟག་བ་ལྷག་སྟེ་སྦེ་ལགས། གཞན་དང་མ་འདྲཝ་སྦེ་ལགས། ག་ར་གིས་ཚ་གྱང་ལང་ཐངས་ལཱ་འབད་ཐངས་རྩིས་བདའ་བཏང་ཐངས་གནས་སྐབས་སྟོན་ཐངས་ག་ཅི་ར་འབད་རུང་ཞུན་དག་ཏོག་ཏོ་ཟབ་ཏོག་ཏོ་སྒྲིང་སྒྲིང་ལེགས་ཤོམ་སྦེ་ཕྱག་ཞུ་ས་མཐོང་ཅི་ལགས། ནད་ཡམས་ཀྱི་སྐབས་ལུ་ང་རྫོང་ཁག་20 ནང་ག་ཏེ་འགྱོ་རུང་འགྱོ་ས་ཅིག་ཞི་གཡོགཔ་དང་དཔོན་ཁག་ཚུ་ཕྱདཔ་ད་ལུ་ང་ར་ཁོང་ལུ་ཡང་ལས་ཡང་བཞིན་དུ་དྲན་གསོ་འབད་ཡི་ལགས། ད་ནད་ཡམས་གདོང་ལེན་འབདཝ་ད་ཁྱེད་ཀྱིས་ཨ་ནི་སྦེ་ཕྱག་ཞུ་བ་ཅིན་ང་བློ་བདེ་སེམས་དགའ་ཚ་གྱང་ཉུང་ཟེར། ལེགས་ཤོམ་ཨིན་པས་ཟེར། དེ་འབདཝ་ད་བརྗེད་མ་སོང་ཟེར། ནད་ཡམས་འདི་ནམ་ཅིག་གི་ཚེ་མཇུག་བསྡུ་འོང་། མཇུག་བསྡུ་བའི་ཉིནམ་ལས་ལཱ་ལེགས་ཤོམ་འབད་མི་ཚུ་བཀོ་བཞག་མ་ད་ཟེར། ད་རེས་ཁྱེད་ཀྱིས་འབད་མི་ཚུ་འཕྲོ་མཐུད་དེ་སྦེ་ར་ཤུལ་མ་འབད་ཤེས་པ་ཅིན་རྒྱལ་ཁབ་ཀྱི་དམིགས་ཡུལ་ཚུ་ག་ར་རེ་བ་ལས་ལྷག་དོན་འགྲུབ་ཚུགས་ནི་མས་ཟེར། ཏེ་དཔྱེ་སྦེ་སླབ་པ་ཅིན་ད་ཅི་ཌྲགསི་གི་སྐོར་ལས་མས། ནད་ཡམས་གདོང་ལེན་འབད་དོ་བཟུམ་སྦེ་ཨ་ནི་སྨྱོ་རྫས་ཀྱི་སྟབས་མ་བདེཝ་འདི་ཅོག་ར་འཐདཔ་སྦེ་བཙན་ཤུགས་བསྐྱེད། ཅོག་ར་འཐདཔ་སྦེ་རྩ་འགེངས། ག་ར་གིས་འགན་ཁུར་ཅིག་འབག། ཐབས་ལམ་ཚུ་སྟོན། ལཱ་ཅིག་ནན་ཏན་ཏོག་ཏོ་སྦེ་འབད་ད་པ་ཅིན་ཨ་ནི་ཉེན་ཁ་སྦོམ་འདི་ང་བཅས་ཀྱིས་མེདཔ་བཟོ་ཚུགས་ལགས། ཏེ་ང་ར་ཧེ་མ་ལས་ར་སླབ་མི་འདི་བདེན་པས་ལགས། འབྲུག་རྒྱལ་ཁབ་ནང་ལུ་འདི་འབད་ཚུགས་མ་ཚུགས་ཀྱི་ལོ་རྒྱུས་མེད་ཟེར། འབད་མ་འབད་ཀྱི་ཁྱད་པར་ཅིག་ར་ཨིན་པས་ཟེར། འབད་བ་ཅིན་འབད་ཚུགས་པས་ལགས། ད་རྟ་གི་ཁལ་ཁོག་འདི་ཁུར་ཆ་བཀལཝ་ད་ལས་ཀྱིས་མི་ཤེས་པས་ལགས། ད་ནད་ཡམས་ཀྱི་སྐབས་ལུ་འབྲུག་རྒྱལ་ཁབ་ང་བཅས་ར་ག་ར་ཁུར་ཆ་སྦོམ་སྦེ་ར་བཀལ་ཏེ་ལགས། ང་བཅས་ཀྱིས་ཁུར་ཆ་འབག་ཐལ་ལགས། ཚ་ཁ་ཚུད་པས་ལགས། མནོ་ཤེས་པས་ལགས། འབད་མ་ཚུགསཔ་འདི་ག་ནི་མིན་འདུག་ལགས། ད་རྒྱལ་ཁབ་ནང་ལུ་ད་ལས་ཕར་འགོ་བཟུང་ཕྱག་ལཱ་མཛད་དགོ་པའི་ལཱ་ཤེས་ཅིག་ར་ཡོད་ལགས། ད་ཅི་གོང་ལས་སླབ་དོ་བཟུམ་སྦེ་ང་བཅས་ར་མི་སེར་ཚུ་ཁ་ཕྱེ་མ་ཚུགསཔ་སྦེ་ཡོད་ལགས། ད་དུས་ཨ་རྟག་ར་ཁྱིམ་གཅིག་ནང་གི་མི་བཟུམ་སྦེ་ལགཔ་མཐུད་མནོ་བསམ་གཅིག་སྦེ་བཏང་། འགན་ཁུར་འབག། རྡོག་སྒྲིག། རྩ་འགེངས། བུང་དང་ཤུགས་འདི་ལཱ་ནང་ལུ་བཏོན་སྦེ་འབད་བ་ཅིན་ཏེ་དཔལ་ལྡན་འབྲུག་པའི་རྒྱལ་ཁབ་གོང་ལས་གོང་དུ་འཕེལ། བདེ་སྐྱིད་ཀྱི་ཉིམ་ཤར། མ་འོངས་པའི་གནས་སྟངས་འདི་ལེགས་ཤོམ་སྦེ་བཟོ་ར་བཟོ་ཚུགས་ལགས། དེའི་ཐད་ཁར་ལྷོདཔ་ད་ང་དོགས་པ་མ་ལྟ་བུ་ལས་ར་མེད་ལགས། ད་རྒྱལ་ཡོངས་དུས་ཆེན་གྱི་དོ་རུང་ལས་རིམ་ལེ་ཤ་ཡོད་པ་ལགས། ད་འཕྲོ་མཐུད་དེ་སྦེ་འགོ་བཙུགས་གེ་ས། དབང་འདུས་ཕོ་བྲང་རུས་པའི་ས་ལས་ཀུན་ལེགས་དབང་ཕྱུག། སྐྱེས་ལོ་58། ལང་མི་དབང་འདུས་ཕོ་བྲང་རྫོང་། ཀུན་ལེགས་དབང་ཕྱུག་གིས་དབང་འདུས་ཕོ་བྲང་རྫོང་སླར་བཞེངས་ཀྱི་ལས་འགུལ་མདོ་ཆེན་སྦེ་སྤྱི་ལོ་1988 ལས་90ཚུན་ནང་སྲིད་དང་སྲོལ་འཛིན་ལྷན་ཁག་གི་འོག་ལུ་ཉམས་གསོའི་སྡེ་ཚན་ནང་ལས་ཚན་བཟོ་རིགཔ་ཅིག་སྦེ་ཕྱག་ཕྱིད་ཞུ་ནུག། སྤྱི་ལོ་1990 ལས་95 ཚུན་སྤུ་ན་ཁ་རྫོང་ཉམས་གསོའི་ལས་འགུལ་བཟོ་རིགཔ་དང་སྤྱི་ལོ་1995 ལས་99 ཚུན་ལུ་བཀྲ་ཤིས་གཡང་རྩེ་རྫོང་གསར་བཞེངས་ཀྱི་ས་ཁྲ་བཟོ་བཀོད་ཀྱི་སྔོན་རྩིས་བཏོན་ནི་དང་ལས་འགུལ་ལྟ་རྟོག་པ་འབད་དེ་ཕྱག་ཞུ་ནུག། དེ་ལས་འདི་མ་ཚད་ལས་རིགས་བཟོ་རིགཔ་དང་བརྟག་ཞིབ་ཀྱི་ལཱ་ནང་ལུ་ཕྱག་ཞུ་ཡོད་པའི་ཁར་ཀྲོང་གསར་རྫོང་ཉམས་གསོའི་ལས་འགུལ་ནང་ཡང་གྲོས་འཆར་དང་སྔོན་རྩིས་བཏོན་ནིའི་དོན་ལུ་ཕྱག་ཞུ་ནུག། སྤྱི་ལོ་1999 ལས་2006 ཚུན་ཀྲོང་གསར་རྫོང་ཉམས་གསོའི་ལས་འགུལ་འཛིན་སྐྱོང་པ་དང་སྤྱི་ལོ་2006 2006 ལས་12ཚུན་ལུ་ཆུ་ཁ་རྫོང་གསར་བཞེངས་ཀྱི་ལས་འགུལ་འཛིན་སྐྱོང་པ་སྦེ་ཕྱག་ཞུ་ནུག། སྤྱི་ལོ་2012 ལས་2014ཚུན་པདྨ་དགའ་ཚལ་རྫོང་གསར་བཞེངས་ཀྱི་ལས་འགུལ་འཛིན་སྐྱོང་པ་དང་སྤྱི་ལོ་2014 ལས་2022ཚུན་ལུ་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལས་འགུལ་མདོ་ཆེན་སྦེ་ཕྱག་ཞུ་ཡི། ཀུན་ལེགས་དབང་ཕྱུག་གིས་འབྲུག་གི་རྩ་བ་གསུམ་ལུ་དད་དམ་ལྷོད་མེད་དང་ལྷག་བསམ་རྣམ་དག་གི་སྒོ་ལས་ཕྱག་ཕྱི་ཞབས་ཏོག་གང་དྲག་ཞུ་ཡོད་པའི་ངོས་འཛིན་ལུ་ད་རེས་འབྲུག་མངའ་བདག་རྒྱལ་པོའི་ཞབས་ལས་ཐུགས་ངལ་རངས་དང་བཅས་པའི་སྒོ་ལས་རྒྱལ་ཡོངས་གཟེངས་ཐོན་གསེར་གྱི་རྟགས་མ་འདི་གནངམ་ཨིན། ཀུན་ལེགས་དབང་ཕྱུག་ལུ་ང་བཅས་ག་ར་གི་ཁ་ཐུག་ལས་ད་རེས་རྒྱལ་ཡོངས་དུས་ཆེན་ཁར་ལུ་ཏེ་ངོས་འཛིན་ཅིག་བྱིན་དགོ་པས་ལགས། ཏེ་བཀའ་དྲིན་དགའ་ཚོར་གྱི་ངོས་འཛིན་ཨིན། ཀུན་ལེགས་ཁྱོད་དབང་འདུས་རྫོང་ལེགས་ཤོམ་སྦེ་གྲུབ། སྒོ་འབྱེད་རྟེན་འབྲེལ་ཚུ་རྩིས་རབ་གནས་ཚུ་ཕུལ་སྦེ་གནམ་མེད་ས་མེད་དགའ་ར་ཡི་ས། ཏེ་གྲུབ་འབྲས་སྦོམ་ཨིན་པས་ལགས། དེ་མེན་དབང་འདུས་རྫོང་ཐལ་བ་བརླག་སྦེ་འབདཝ་ད་ང་བཅས་གནམ་མེད་ས་མེད་སེམས་སྐྱོ་ཡི་ལགས། ཏེ་ཨིན་རུང་ར་ད་ལྟོ་བར་ན་ཡང་བྱིན་རླབས་འདི་མ་ཡལ། ཏེ་ཧེ་མ་བ་ལྷག་ཡ་མཚན་ཆེ་ཏོག་ཏོ་སྦེ་བཞེངས་ཕུལ་ནུག། ཏེ་བཀའ་དྲིན་དགའ་ཚོར་ཡོད་ས། ཏེ་ཁྱོད་ལུ་དགའ་ཚོར་བྱིནམ་ད་ཁོང་གཞན་ཚུ་ལུ་ཡང་དགའ་ཚོར་བྱིནམ་དང་འདྲ། ཕར་ཕྱག་ཞུ་མི་ལེ་ཤ་ཡོད། ལོ་ལས་ལོ་གཅིག་སྟེ་སྦེ་ག་ར་གིས་རྩ་འགེངས་ཏེ་སྦེ་ཏེ་ཕར་དབང་འདུས་རྫོང་མ་གྲུབ་ཚུན་ཚོད་ཕྱག་ཕྱི་ལེགས་ཤོམ་སྦེ་ཞུ་ཡི་ལགས། ཏེ་ཁོང་ལུ་ཡང་དགའ་ཚོར་བྱིན་མི་ས། གསར་སྤང་གསེར་གཞོང་ལས་ལྷ་ལྡན་རྡོ་རྗེ། སྐྱེས་ལོ་57ལང་མི་ལྷ་ལྡན་རྡོ་རྗེ་གིས་པདྨ་དགའ་ཚལ་རྫོང་ཁག་གི་རྫོང་གསར་བཞེངས་ཀྱི་ལས་འགུལ་འཛིན་སྐྱོང་པ་གིས་སྦེ་སྤྱི་ལོ་2019 88 ལས་92ཚུན་བསམ་གྲུབ་ལྗོངས་མཁར་རྫོང་ཁག་ནང་ལུ་ལས་ཚན་འགོ་དཔོན་དང་སྤྱི་ལོ་1992 ལས་95ཚུན་ལུ་མགར་ས་རྫོང་ནང་ལུ་བཟོ་རིག་འགོ་དཔོན་སྦེ་ཕྱག་ཞུ་ནུག། སྤྱི་ལོ་1995 ལས་2001ཚུན་བཀྲ་ཤིས་ཆོས་རྫོང་རྫོང་ཉམས་གསོ་སྡེ་ཚན་ནང་ལུ་བཟོ་རིག་འགོ་དཔོན་འོགམ་དང་སྤྱི་ལོ་2001 ལས་2009ཚུན་ལུ་རྩི་རང་རྫོང་གསར་བཞེངས་ཀྱི་ལས་འགུལ་བཟོ་རིག་སྦེ་ཕྱག་ཞུ་ནུག། སྤྱི་ལོ་2009 ལས་14 ཚུན་ལུ་སྤ་རོ་རིན་སྤུངས་རྫོང་ཉམས་གསོའི་ལས་འགུལ་འཛིན་སྐྱོང་པ་དང་སྤྱི་ལོ་2014 ལས་2020 ཚུན་ལུ་པདྨ་དགའ་ཚལ་རྫོང་གསར་བཞེངས་ཀྱི་ལས་འགུལ་འཛིན་སྐྱོང་པ་སྦེ་ཕྱག་ཞུ་ཡི། ལྷ་ལྡན་རྡོ་རྗེ་གིས་འབྲུག་གི་རྩ་བ་གསུམ་ལུ་དད་དམ་ལྷོད་མེད་དང་ལྷག་བསམ་རྣམ་དག་གི་སྒོ་ལས་ཕྱག་ཕྱི་ཞབས་ཏོག་གང་དྲག་ཞུ་ཡོད་པའི་ངོས་འཛིན་ལུ་ད་རེས་འབྲུག་མངའ་བདག་རྒྱལ་པོའི་ཞབས་ལས་ཐུགས་ངལ་རངས་དང་བཅས་པའི་སྒོ་ལས་རྒྱལ་ཡོངས་གཟེངས་ཐོན་གསེར་གྱི་རྟགས་མ་གནངམ་ཨིན། ལྷ་ལྡན་རྡོ་རྗེ་ལུ་ཅོག་ར་འཐདཔ་སྦེ་ར་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ས། མར་པདྨ་དགའ་ཚལ་རྫོང་འདི་རྫོང་གསརཔ། ཏེ་ཨིན་དེ་ར་འབད་རུང་ང་བཅས་མར་མཇལ་བར་འགྱོ་སྦེ་འབདཝ་ད་གནམ་མེད་ས་མེད་མ་འདྲ་འདྲཝ་ངལ་རངས་ཏོག་ཏོ་སྦེ་བཞེངས་ཏེ་སྦེ་ཕུལ་ནུག་ས། ཏེ་དཔེ་སྟོན་གྱི་རྫོང་བཟུམ་ཅིག་སྦེ་ར་ཏེ་མཇལཝ་མས། ཏེ་དེ་ཚེ་ལོ་ལས་ལོ་གཅིག་སྟེ་སྦེ་ཏེ་དཀའཝ་སྤྱད་དེ་ར་གྲུབ་གྲུབཔ་ཨིན། ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ས། དབང་འདུས་ཕོ་བྲང་སྲས་ཕུག་ལས་རྣམ་རྒྱལ་རྡོ་རྗེ་སྐྱེས་ལོ་45། འབྲུག་རྒྱལ་རྫོང་ སླར་བཞེངས་ལས་འགུལ་གྱི་འཛིན་སྐྱོང་པ་རྣམ་རྒྱལ་རྡོ་རྗེ་གིས་སྤྱི་ལོ་1999 ལས་2005 ཚུན་ཀྲོང་གསར་རྫོང་ཉམས་གསོའི་ལས་འཛིན་བཟོ་རིགཔ་དང་སྤྱི་ལོ་2005 ལས་6 ཚུན་ལུ་ཀྲོང་གསར་བཀྲ་ཤིས་གླིང་གི་ལྷ་ཁང་གསར་བཞེངས་ཀྱི་བཟོ་རིགཔ་སྦེ་ཕྱག་ཞུ་ནུག། སྤྱི་ལོ་2006 ལས་9 ཚུན་ལུ་ཀྲོང་གསར་རྫོང་ཉམས་གསོའི་ལས་འགུལ་ནང་ལུ་ལས་འགུལ་བཟོ་རིགཔ་དང་སྤྱི་ལོ་2009 ལས་14 ཚུན་ལུ་དར་དཀར་ན་རྫོང་ཉམས་གསོའི་ལས་འགུལ་བཟོ་རིགཔ་སྦེ་ཕྱག་ཞུ་ཡི། སྤྱི་ལོ་2014 ལས་16 ཚུན་ལུ་སྤ་རོ་སྟག་རྫོང་ཉམས་གསོའི་ལས་འགུལ་འཛིན་སྐྱོང་པ་དང་སྤྱི་ལོ་2016 ལས་2020 ཚུན་ལུ་འབྲུག་རྒྱལ་རྫོང་སླར་བཞེངས་ཀྱི་ལས་འགུལ་འཛིན་སྐྱོང་པ་སྦེ་ཕྱག་ཞུ་ཡི། རྣམ་རྒྱལ་རྡོ་རྗེ་གིས་འབྲུག་གི་རྩ་བ་གསུམ་ལུ་དད་དམ་ལྷོད་མེད་དང་ལྷག་བསམ་རྣམ་དག་གི་སྒོ་ལས་འབྲུག་རྒྱལ་རྫོང་སླར་བཞེངས་ལས་འགུལ་ནང་ལུ་ཕྱག་ཕྱི་ཞབས་ཏོག་གང་དྲག་ཞུ་ཡོད་པའི་ངོས་འཛིན་ལུ་ད་རེས་འབྲུག་མངའ་བདག་རྒྱལ་པོའི་ཞབས་ལས་ཐུགས་ངལ་རངས་དང་བཅས་པའི་སྒོ་ལས་རྒྱལ་ཡོངས་གཟེངས་བསྟོད་གསེར་གྱི་རྟགས་མ་འདི་གནངམ་ཨིན། རྣམ་རྒྱལ་རྡོ་རྗེ་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད། ད་ལ་ལུ་ཅིག་གིས་འདི་མནོ་དོ་འོང་། ད་ཨ་ནི་བཟུམ་གྱི་འགན་ཁུར་འདི་ག་གིས་འབག་ཚུགས་འོང་ཟེར། ཏེ་འཇམ་མེད་ཏེ་ལཱ་བཀོད་ནི་ཅིག་མས། ལྟག་ལས་སྡོད་སྦེ་ཏེ་ཨ་ནི་འབད་ཤིག་ཨ་ནི་མ་འབད་ཤིག་ཟེར་སླབ་ནི་ཅིག་ར་ཨིན་ཟེར། ཏེ་དེ་འདི་སྒྲུང་འདྲ་ཅིག་མེད་དེ་ཨིན་ཟེར། ཏེ་དེ་ད་ཁོང་གསུམ་ཆ་ར་ཏེ་ལོ་བཅུ་ཕྲག་ལས་བཅུ་ཕྲག་ཆུང་ཀུ་སྒང་ལས་ར་མར་ལས་ཡར་ར་བཙག་འཐུ་སྦེ་ཕོ་རྒྱས་རྐྱབ་པའི་མི་ཨིན་ལགས། ཏེ་རྫོང་ཉམས་གསོ་ཞུ་ནི་ལྷ་ཁང་བཞེངས་ནི་ཏེ་ཨ་ནི་བཟུམ་གྱི་འགན་ཁུར་འབགཔ་ད་ལུ་དེ་དང་འབྲེལ་བའི་གི་རིག་པ་དང་ཉམས་མྱོང་ཡོན་ཏན་ལོགས་སུ་སྦེ་ར་སྒྲུབ་ཤུགས་ཆེ་དགོ་ལགས། ད་ཨ་ནི་བཟུམ་མི་འཚོལ་དགོ་པ་ཅིན་འཚོལ་ཐོབ་པ་ཡང་ལཱ་ཁག་འདུག་ལགས། ད་མི་གསརཔ་མ་འོང་ཚུན་ཚོད་ཡོད་མི་རྙིངམ་ཚུ་ར་སྒྲུང་འདྲ་ཅིག་བདག་འཛིན་འཐབ་སྦེ་བཞག་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར། རྣམ་རྒྱལ་རྡོ་རྗེ་ལུ་བཀའ་དྲིན་དགའ་ཚོར་ཡོད་མས་ལགས། ཏེ་མ་འགྲིག་པའི་རྟེན་འབྲེལ་བཟུམ་སྦེ་ད་འབྲུག་རྒྱལ་རྫོང་འདི་ལོག་གསརཔ་སྦེ་ཏེ་མར་ལས་ཡར་ཉམས་གསོ་ཞུ་སྟེ་ངལ་རངས་ཏོག་ཏོ་སྦེ་ཕོ་བྲང་ཅིག་བཟུམ་སྦེ་ར་བཞེངས་ཚར་ཡི་ཟེར། ཏེ་འབྲུག་རྒྱལ་རྫོང་ཟེརཝ་ད་ལུ་འབྲུག་རྒྱལ་ཁབ་འདི་རྒྱལ་ཁ་ཐོབ་ཡི་ཟེར་ཏེ་དེ་གི་ཚུལ་ཨིན་པས་ལགས། ཏེ་དེ་སྒང་འབད་བ་ཅིན་བྱང་ཁོག་སྦེ་མཇལཝ་ད་གནམ་མེད་ས་མེད་རྟེན་འབྲེལ་ཉེ་སི་སི་སྦེ་མཇལ་ལགས། ཏེ་ད་རེས་འབད་བའི་སྒང་ལས་ཏེ་རྫོང་འདི་གཞན་དང་མ་འདྲཝ་སྦེ་ལོག་གསར་སྒྲུབ་འབད་ནི་འདི་གིས་གནམ་མེད་ས་མེད་ངལ་རངས་ཡི། རྣམ་རྒྱལ་རྡོ་རྗེ་བཀའ་དྲིན་ཆེ་ཟེར། བུམ་ཐང་ཆུ་སྨད་ལས་དཔའ་བོ་ཆོས་དབྱིངས་རྡོ་རྗེ། སྐྱེས་ལོ་39 ལང་མི་དཔའ་བོ་ཆོས་དབྱིངས་རྡོ་རྗེ་གིས་ཁོ་གི་འབྲིང་རིམ་གོང་མའི་ཤེས་ཡོན་འདི་ཐིམ་ཕུག་དབྱངས་ཅན་ཕུག་འབྲིང་རིམ་གོང་མའི་སློབ་གྲྭ་ནང་ལས་ལྷབ་ནུག། གཙུག་ལག་གཞི་རིམ་གྱི་ཤེས་ཡོན་འདི་Lawrence University in Wisconsin, Wisconsin, USA ལས་ལྷབ་ནུག། དཔའ་བོ་ཆོས་དབྱིངས་རྡོ་རྗེ་ཁོ་ར་པར་བཏབ་ནི་དང་གློག་བརྙན་བཟོ་མི་མཁས་མཆོག་ཅིག་ཨིནམ་ལས་ཁོ་གི་གློག་བརྙན་ལུང་ནག་ནང་A Yak in the Classroom ཟེར་མི་འདི་སྐད་རིགས་27 ནང་ལུ་སྐད་སྒྱུར་འབད་དེ་རྒྱལ་ཁབ་53 ནང་ལུ་ཚོང་འབྲེལ་གྱི་ཐོག་ལུ་གསར་བཏོན་འབད་ཡོདཔ་ད་རྒྱལ་སྤྱིའི་གནས་ཚད་ཁར་གདམ་ཁ་30 གི་གྲངས་སུ་ཚུད་དེ་སྦེ་རྟགས་མ་21 ཐོབ་ནུག། གློག་བརྙན་འདི་སྤྱི་ལོ་2022 ཀྱི་ཨོ་སི་ཀར་བདམས་ཐོན་གྱི་གྲལ་ཁར་ཚུད་མ་ཚད་འཛམ་གླིང་རྒྱལ་སྤྱིའི་ནང་ར་ཁྱད་རྣམ་ལྡན་པའི་གློག་བརྙན་དྲག་ཤོས་ལྔ་གི་གྲངས་སུ་ཚུད་ནུག། ད་ལྟོ་ཚུན་ཚོད་ཀྱི་བར་ན་འབྲུག་རྒྱལ་ཁབ་ལས་དཔའ་བོ་ཆོས་དབྱིངས་རྡོ་རྗེ་རྐྱངམ་གཅིག་གིས་ཨེ་ཀ་ཌ་མི་གི་འཐུས་མི་སྦེ་ཐོབ་ནུག། དེ་གིས་ཡང་མ་དོ་བར་དཔའ་བོ་ཆོས་དབྱིངས་རྡོ་རྗེ་འདི་འཛམ་གླིང་རྒྱལ་སྤྱིའི་ནང་སྙན་གྲགས་ཆེ་བའི་བཀོད་ཁྱབ་ཡན་ལག་Academy of Motion Picture Arts and Science གི་འཐུས་མི་ཡང་ཨིན་མས། དཔའ་བོ་ཆོས་དབྱིངས་རྡོ་རྗེ་གིས་འབྲུག་རྒྱལ་ཁབ་ཀྱི་མཚན་གྱི་སྙན་གྲགས་བཏོན་ཚུགས་པའི་གློག་བརྙན་བཟོ་སྟེ་འབྲུག་གི་རྩ་བ་གསུམ་ལུ་ཕན་པའི་ཞབས་ཏོག་གང་དྲག་ཞུ་ཡོད་པའི་ངོས་འཛིན་ལུ་ད་རེས་འབྲུག་མངའ་བདག་རྒྱལ་པོའི་ཞབས་ལས་ཐུགས་ངལ་རངས་དང་བཅས་པའི་སྒོ་ལས་འབྲུག་ཐུགས་སྲས་ཀྱི་རྟགས་མ་འདི་གནངམ་ཨིན། དུས་ཅི་གི་རྒྱལ་ཡོངས་དུས་ཅི་ཁ་ལུ་དཔའ་བོ་ཆོས་དབྱིངས་ལུ་ སྒྲུབ་ཚུགས་སའི་གི་རྟགས་མ་འདི་ཏེ་ཡོད་དེ་འདི་ར་ཨིན་ལགས། ཏེ་ཁོ་ར་གིས་ཨ་ནི་གློག་བརྙན་བཟོ་མི་འདི་ད་མ་པ་ཧེ་མ་ལས་ར་ཏེ་ད་གློག་བརྙན་ལེ་ཤ་ཅིག་ར་བཟོ་ནུག། གཅིག་བ་གཅིག་ལེགས་ཤོམ་ཙང་ཙང་ཨིན་པས། ཨིན་མི་ནང་ལས་ཏེ་ཡར་ལུ་ནང་ན་གི་ཕིལམ་འདི་འབྲུག་རྒྱལ་ཁབ་ནང་ལུ་བརྩམས། ཏེ་དེ་གུ་ལུ་འཛམ་གླིང་ག་ཏེ་ར་འགྱོ་སྟེ་ར་འབད་རུང་ར་ག་ར་གིས་མཇལ་ནུག་ལགས། ཏེ་ད་ལྟོ་བཟང་ལགས་ཀྱིས་སླབ་དོ་བཟུམ་སྦེ་ཨོསི་ཀར་ནོ་མི་ནེ་ཊེཌ་ཐལ་སྦེ། འདི་གནམ་མེད་ས་མེད་གྲུབ་འབྲས་སྦོམ་ཨིན་ལགས། རྒྱལ་ཁབ་མ་འདྲཝ་ག་དེ་ཅིག་ཡོད། དེའི་གྲལ་ཁར་ལུ་ན་གཞོན་མ་འདྲཝ་ཡོད་ལགས། ཏེ་འདི་ནང་ལུ་ག་ར་གིས་གློག་བརྙན་བཟོ་མི་ཚུ་གི་རེ་བ་སྨོན་ལམ་འདི་ར་ཚེ་གཅིག་ནང་ལུ་ཕར་ཨོསི་ཀར་གྱི་ནོ་མི་ནེ་ཤཱན་ཅིག་མི་ཐོབ་ག་ཟེར། དེ་འབདཝ་ད་གཞན་ཚུ་གིས་འབད་མི་ཚུགས་པས་ལགས། ང་བཅས་ར་འབྲུག་རྒྱལ་ཁབ་ནང་མི་ལོ་འབུམ་བདུན་ལས་མེད་ལགས། དེའི་གྲལ་ཁ་ལས་ན་གཞོན་ཡང་གང་མེད། ད་ཨ་ནི་གི་གྲལ་ཁ་ལས་དཔའ་བོ་ཆོས་དབྱིངས་ཀྱིས་གློག་བརྙན་ཅིག་མ་འདྲཝ་ཅིག་བཟོ། ད་ཨ་ནི་འཛམ་གླིང་ནང་ལུ་ག་ར་གིས་ཏེ་གནམ་མེད་ས་མེད་སྤྲོ་བ་ལེན། རྒྱབ་སྐྱོར་ཕུལ། ཡིད་ཆེས་བྱུང་སྦེ་འབདཝ་ད་ཏེ་ང་བཅས་ལུ་ཕན་ཐོགས་ཅི་ལགས། ང་བཅས་ངལ་རངས་ཨིན་ལགས། ད་ད་རིས་ནངས་པ་འདི་ཕྱི་གི་མི་ཕྱེད་རེ་ཕྱེད་ཙམ་ཅིག་ག་ར་གིས་སླབ་མས་ལགས། ཨོསི་ཀར་ནོ་མི་ནེ་ཊེཌ་ཕིལམ་ཅིག་འདུག། དེ་ང་བཅས་མཐོང་ཡི་ཟེར། ག་ཏེ་མཐོང་ཡི་ཟེརཝ་ད་ལ་ལུ་ཅིག་གིས་ནེཊ་ཕི་ལིགསི་ནང་མཐོང་ཡི་ཟེར། ལ་ལུ་གིས་གནམ་གྲུ་ནང་འཕུར་འགྱོཝ་ད་ལུ་གནམ་གྲུ་ནང་མཐོང་ཡི་ཟེར། ཏེ་ག་ཅི་མནོཝ་མས་ཟེརཝ་ད་ད་འབྲུག་ལུ་འོང་དགོ་མནོ་ཅི་ཟེར། པ་ཁྱེད་རྒྱལ་ཁབ་འདི་གནམ་མེད་ས་མེད་མ་འདྲཝ་ཅིག་མས་ཟེར། ང་ཧ་ལས་ཡི་ཟེར། ད་འབྲུག་ལུ་འོང་ར་འོང་ནི་ཟེར། ད་རང་རྐྱངམ་ཅིག་མེན་པར་ཆ་རོགས་ཚུ་ཡང་འཁྱིད། སྤུན་སྤུན་ཆ་ཚུ་ལུ་ཡང་སླབ། ད་འབྲུག་ལུ་ལྟ་བཤལ་པ་སྦེ་བཤལ་ཏེ་སྦེ་ཚར་ཅིག་ང་ར་ཕར་མུ་བི་ནང་མཐོང་མི་འདི་དང་ད་ངོ་མ་སྦེ་ག་དེ་སྦེ་ཡོད་ག་བལྟ་དགོ་པས་ཟེར། ཏེ་ད་རིས་རོགས་དཔའ་བོ་ཆོས་དབྱིངས་ཀྱི་ལཱ་ལས་བརྟེན་ཏེ་སྦེ་ང་བཅས་རྒྱལ་ཁབ་ལུ་ཕན་ཐོགས་པས་ལགས། རྒྱལ་ཁབ་ཀྱི་མིང་གཏམ་ལུ་ཕན་ཐོགས་པས། ལྟ་བཤལ་པ་ཐེབས་ཅིག་ར་ནང་བསྐྱལ་ནི་དེ་གི་ལཱ་གི་དོན་དག་ལུ་ཕན་ཐོགས་པས། དེ་བ་ལྷག་སྟེ་ང་ར་གིས་མཇལཝ་ད་འདི་ག་ཅི་ལུ་ཕན་ཐོགས་པས་ཟེར་བ་ཅིན་ང་བཅས་ན་གཞོན་ཚུ་གི་དོན་ལུ་ལམ་བདེ་བཟང་དགོ་པས། We must pave the way for our youth. ད་ད་རིས་ནངས་པ་ན་གཞོན་ཚུ་གིས་འཁྲབ་ཁྲིད་འབད་རུང་གློག་བརྙན་གྱི་འབད་རུང་སྙན་ཆ་གི་འབད་རུང་ཞབས་ཁྲ་གི་འབད་རུང་གནམ་མེད་ས་མེད་མ་འདྲཝ་འདུག་ལགས། གཅིག་བ་གཅིག་ལེགས་པས་ལགས། ཏེ་དཔའ་བོ་ཆོས་དབྱིངས་བཟུམ་པ་པ་ཅིག་རེ་ཐོན། ཏེ་མ་འོངས་པ་གི་དོན་དག་ལས་ལམ་བདེ་བཟང་སྦེ་འབདཝ་ད་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི། ཏེ་བཀའ་དྲིན་དགའ་ཚོར་ཡོད་ལགས། ཏེ་དུས་ཅི་དཔའ་བོ་ཆོས་དབྱིངས་ལུ་འབྲུག་ཐུག་ས་ཡོད་ལགས། ད་རུང་མཇལ་མ་སོང་ལགས། མི་ལ་ལུ་ཅིག་འབྲུག་ཐུག་ས་ཟེརཝ་ད་སྐྱེས་ལོ་70་ལངམ་ད་ཐོབ་པས་ལགས། ལོ་50་ཚེ་གཅིག་དཀའཝ་སྤྱད་འགན་ཁུར་འབག། རྩ་བ་གསུམ་ལུ་ལྷག་བསམ་རྣམ་དག་གི་ཐོག་ལས་ཕྱག་ཕྱིད་ཞུ། ད་རང་དགོངསམ་ཞུ་སྟེ་སྦེ་ལོ་ན་རྒས་མགུ་ཏོ་སྐྱ་ཁ་ཐལ་མ་ཎི་བགྱང་ཁྱི་ནང་ལྷོད་སྦེ་འབདཝ་ད་ལུ་ཏེ་ལོག་འབོ་ཞིནམ་ད་འབྲུག་ཐུག་ས་ཐོབ་པས་ལགས། དཔའ་བོ་ཆོས་དབྱིངས་ད་ལྟོ་ཆུང་ཀུ་ཨིན་ལགས། ཨིན་དེ་ར་འབད་རུང་ཁོ་ར་གི་ལཱ་ཁོ་ར་གི་གྲུབ་འབྲས་དེ་ནང་དེ་ཉིད་ལས་རྒྱལ་ཁབ་ལུ་ཁེ་ཕན་ལུ་བལྟ་སྟེ་སྦེ་འབད་ཞིནམ་ད་ལོ་ན་གཞོནམ་འབད་རུང་ཚ་ཁ་ཚུད་པས་ཟེར། བཀའ་དྲིན་ཆེ་ཟེར། ཏེ་ད་རིས་ང་བཅས་ག་ར་གི་ཁ་ཐུག་ལས་ངོས་འཛིན་ཡོད་ལགས། དེ་བ་ལྷག་སྟེ་ང་ར་གིས་མཇལཝ་ད་འདི་དཔའ་བོ་ཆོས་དབྱིངས་ཀྱི་ཕིལམ་ཚུ་ད་རིས་ལུ་ན་ནང་གི་རྐྱངམ་ཅིག་མེན་པར་ཤུལ་མ་ཡང་གཞན་དང་གཞན་ལེ་ཤ་ཅིག་ར་མཐོང་ལགས། This will not be the last film, and I believe it may not be the last nomination. བཀྲ་ཤིས་བདེ་ལེགས་ཡོད་མས་ལགས། སྤུ་ན་ཁ་གླིང་མུ་ཁ་ལས་ཕྱི་དྲིལ་བློན་པོ་ཌོག་ཊར་རྟ་མགྲིན་རྡོ་རྗེ། སྐྱེས་ལོ་54ལང་མི་ཕྱི་དྲིལ་བློན་པོ་ཌོག་ཊར་རྟ་མགྲིན་རྡོ་རྗེ་གིས་གཙུག་ལག་གོང་མའི་གཤག་བཅོས་ཀྱི་ཤེས་ཡོན་འདི་བང་ལ་དེཤ་ཌ་ཀ་ལུ་ཡོད་པའི་གཙུག་ལག་སློབ་གཉེར་ཁང་Bachelor of Medical College དང་Mymensingh Medical College ལས་མཐར་འཁྱོལ་ནུག། ཨོསི་ཊེ་ལི་ཡ་ལུ་ཡོད་པའི་སིཌ་ནི་ཡུ་ནི་བར་སི་ཊི་ལས་རྒྱལ་སྤྱིའི་མི་མང་གསོ་བའི་འཕྲོད་བསྟེན་དང་ཀེན་བེ་ར་ཡུ་ནི་བར་སི་ཊི་ལས་Master of Business Administration གི་ལག་ཁྱེར་ཡང་ཐོབ་ནུག། སྲིད་ཚོགས་ནང་འཛུལ་ཞུགས་མ་འབད་བའི་ཧེ་མ་ཨ་ལོའི་དྲུང་འཚོ་མི་མང་གསོ་བའི་འཕྲོད་བསྟེན་གྱི་ཞིབ་འཚོལ་པ་དང་ཐབས་རིག་གི་གྲོས་སྟོན་པ་ཅིག་སྦེ་ཕྱག་ཕྱིད་ཞུ་ནུག། ཌོག་ཊར་རྟ་མགྲིན་རྡོ་རྗེ་འདི་འབྲུག་མཉམ་རུབ་ཚོགས་པ་གཞི་བཙུགས་འབད་མི་འཐུས་མི་ཨིནམ་མ་ཚད་ཚོགས་པའི་སྲིད་འཛིན་འབད་དེ་ཁོ་གིས་སྤྱི་ལོ་2008 དང་2013གྱི་བཙག་འཐུ་གཉིས་ནང་ཡང་བཅའ་མར་གཏོགས་ཅི། སྤྱི་ལོ་2018ལུ་སྤུ་ན་ཁ་གླིང་མུ་སྟོད་ཝང་འདེམས་ཁོངས་ལས་རྒྱལ་ཡོངས་ཚོགས་འདུའི་འཐུས་མི་སྦེ་བཙག་འཐུ་གྲུབ་ཞིནམ་ལས་འབྲུག་གི་སྤྱི་ཚོགས་གསུམ་པའི་ལྷན་རྒྱས་གཞུང་ཚབ་ཀྱི་འཐུས་མི་འབྲུག་གི་ཕྱི་འབྲེལ་བློན་པོ་སྦེ་བསྐོ་བཞག་འབད་ཡོདཔ་ཨིན། ཕྱི་འབྲེལ་བློན་པོ་རྟ་མགྲིན་རྡོ་རྗེ་གིས་རྒྱལ་ཡོངས་ཀོ་བིཌ་19ལས་འགུལ་ཚོགས་ཆུང་འཐུས་མི་གཙོ་ཅན་ཅིག་སྦེ་ཕྱག་ཞུ་ཡི། ནད་ཡམས་ཀྱིས་རྒྱལ་ཁབ་སྟབས་མ་བདེཝ་ཐོན་ཏེ་སྦེ་སྡོདཔ་ད་རྒྱལ་ཁབ་གཞན་དང་མཐུན་འབྲེལ་ལེགས་ཤོམ་སྦེ་བཞག་ནི་དེ་གིས་ནད་ཡམས་གདོང་ལེན་འབད་ནི་ནང་ཕན་ཐོགས་སྦོམ་བྱུང་ཡི། ཕྱིའི་རྒྱལ་ཁབ་མང་རབས་ཅིག་ནང་ཀོ་བིཌ་19གྱི་སྨན་ཁབ་ཝེག་སིན་ས་ཡ་གསུམ་དང་ཕྱེད་ལྷགཔ་ཅིག་རྒྱལ་ཁབ་ནང་འབག་འོང་ནི་ལུ་ཐབས་ལམ་ག་དེ་དྲག་དྲག་བཏོན་ཏེ་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། དུས་ཅི་གི་རྒྱལ་ཡོངས་དུས་ཆེན་ཁར་ལུ་ཕྱི་འབྲེལ་བློན་པོ་རྟ་མགྲིན་ཁོ་ར་ལུ་དཔོན་གཉིས་ཁྱིམ་གྱི་སྐབས་ནས་ཕར་ད་འདི་བྱིན་ཡི་ལགས། ཏེ་ད་ད་ལྟོ་བཟང་ལགས་ཀྱིས་རྒྱས་ཤིང་རྒྱས་པར་སླབ་དོ་བཟུམ་སྦེ་ཏེ་ད་ནད་ཡམས་ཀྱི་སྐབས་ལུ་འདི་གནམ་མེད་ས་མེད་རྩ་འགེངས་ཏེ་སྦེ་ཕྱག་ཞུ་ཡི་ལགས། ང་བཅས་ཤེས་མི་ཆ་གཅིག་དང་མ་ཤེས་མི་ཆ་གཉིས་ཡོད་པ་ལགས། ཏེ་ཨ་ནི་ཧ་གོ་དགོ་ས། རང་གི་མིག་གིས་མཐོང་མི་དང་མ་མཐོང་མི་འདི། ཏེ་མ་མཐོང་མི་འདི་ང་མཐོང་ཡི་ལགས། ཏེ་ཕར་ཡིག་ཚང་ནང་ལས་ཕར་སྡོད། ཟ་རུང་བཅུད་མེད་ཉལ་རུང་གཉིད་མེད་ཟེར། བར་ན་ཚ་གྱང་བཙུགས། ཉལ་མ་ཚུགས་པར་སྦེ་གནམ་མེད་ས་མེད་རྩ་འགེངས་ཏེ་སྦེ་ལཱ་འབད་ལགས། ད་ཁབ་ཚུ་ཡང་བཏབ་མས་ལགས། ཏེ་ག་དེ་སྦེ་ནཱ་འབྲུག་ལུ་ལྷོད་ཅི་ལགས། ཏེ་ང་བཅས་ཚ་གྱང་ལངས་སེམས་སྡུག། ད་ཁབ་ཚུ་མ་ལྷོད་པ་ཅིན་ག་དེ་སྦེ་འོང་ག་ཟེར། ད་འཛམ་གླིང་ནང་ལུ་མི་ཐེར་འབུམ་བརྒྱད་འདུག་ལགས། ག་ར་ཁབ་ཚུད་མི་ཙང་ཙང་མས། ད་ཁབ་ཚུ་ག་དེ་སྦེ་འོང་ག་ཟེར། དོ་རུང་ཁབ་ཀྱི་ལས་སྒོ་ཅིག་བལྟ་ཤེས་དགོ་པས་ལགས། ཏེ་དེ་ང་ནཱ་ཏོ་སྦེ་སྡོདཔ་ད་ཏེ་རོགས་ཕྱི་འབྲེལ་བློན་པོ་དང་ག་ར་གིས་རྩ་འགེངས། ཁབ་ཚུ་ནཱ་དུས་ཚོད་ཁར་ལས་ལྷོད། ལྷོད་པའི་གུ་ལུ་དགོ་མི་བ་ཡང་ལྷགཔ་ལྷོད། དེ་ནང་དེ་གཉིས་ལས་འཛམ་གླིང་གི་ཁབ་དྲག་ཤོས་ཚུ་ནཱ་བསྐྱལ། ཏེ་མི་སེར་ལུ་དུས་ཚོད་ཁར་ལེགས་ཤོམ་སྦེ་བྱིན་སོང་འདི་གིས་གནམ་མེད་ས་མེད་ཏེ་ང་བཅས་དགའ་ར་ཡི་ལགས། ཏེ་དེ་རྐྱངམ་གཅིག་གི་དོན་དག་ལས་མེན་ལགས། ཁོ་ར་དེ་སྒང་ལས་ར་ཞི་གཡོགཔ་སྦེ་ཕྱག་ཞུ། ཏེ་སྲིད་དོན་ནང་ལུ་བཅའ་མར་གཏོགས། དེ་སྒང་ཡང་ཕྱག་ཞུ། ལོག་ཤུལ་མ་གཞུང་སྐྱོང་ནི་གི་གོ་སྐབས་ཐོབ་ད་ལུ་ལོ་ལྔ་གི་རིང་རང་གི་གནས་ཡུན་ཅིག་ཏེ་དེ་སྒང་ཡང་ཏེ་ལྷག་བསམ་རྣམ་དག་གི་ཐོག་ལས་ཕྱག་ཞུ་འབདཝ་ད་ལུ་ཏེ་དགའ་ཚོར་ཡོད་ལགས། ད་མ་པ་ད་རིས་སྤྲོ་བ་གི་ལས་རིམ་ལེ་ཤ་ཅིག་ར་ཡོད། ཏེ་འཕྲོ་མཐུད་དེ་སྦེ་བལྟ་དགོ་པས། ད་མཇུག་ར་ང་རའི་ཁ་ཐུག་ལས་འདི་ཏེ་ད་བློན་ཆེན་ཌོག་ཊར་བློ་གྲོས་དང་ཏེ་གཞུང་ལུ་ཧིང་ལས་ར་བཀའ་དྲིན་དགའ་ཚོར་ཅིག་བྱིན་གེ་ལགས། ཏེ་ནད་ཡམས་ཀྱི་སྐབས་ལུ་ཁོང་ར་ཕྱག་ལེགས་ཤོམ་སྦེ་ཞུ་ཡི་ལགས། ཏེ་མི་གིས་འདི་ཨ་རྟག་ར་སླབ་མས་ལགས། རོགས་འབྲུག་མངའ་བདག་རྒྱལ་པོའི་གི་བཀའ་དྲིན་ལས་ཨིན་ཟེར། ཏེ་ཁྱེད་མི་སེར་གྱིས་ང་ལུ་རྒྱབ་སྐྱོར་ཏེ་ཡིད་ཆེས་ཨ་ནེམ་ཅིག་བྱིནམ་ད་ཏེ་ང་ར་ག་ཅི་མནོ་ནི་མི་ཤེས་པས་ལགས། ཏེ་རྩྭ་འདི་མ་རྒྱནམ་མེན་ལགས། ཏེ་རང་གི་རྒྱལ་ཁབ་མས། ང་བཅས་ཀྱིས་ཕྱག་མ་ཞུ་ག་གིས་ཞུ་ནི་ལགས། ནམ་ར་འབད་རུང་ང་རའི་ཁ་ཐུག་ལས་འདི་བརྒྱ་ཆ་ལས་བརྒྱ་ཆ་སྦེ་རྩྭ་རྒྱན་འོང་། ཨིན་དེ་ར་འབད་རུང་རང་གི་ཚེ་འདི་ནང་ལུ་དུས་ནམ་ཡང་མ་མཐོང་མི་གི་ཉེན་འཚུབ་ཅིག་ཐོན། ང་བཅས་ག་ར་ནང་དོག་ཁ་ཁར་བཏང་འབདཝ་ད་ལུ་ལཱ་འདི་ང་བཅས་འབད་ཡི་ལགས། ཨིན་རུང་ར་ད་རེས་ཀྱི་བློན་ཆེན་དང་གཞུང་ཚུ་གིས་ཏེ་རྩྭ་རྒྱན་ཏེ་སྦེ་ཕྱག་ཞུ་ཡི་ལགས། ཏེ་ཤེསཔ་ཅ་གཅིག་དང་མ་ཤེསཔ་ཅ་གཉིས་ཟེར། ཏེ་ཨ་ནི་འདི་ང་རའི་ཁ་ཐུག་ལས་སྒྲུང་འདྲ་ཅིག་མ་སླབ་པ་ཅིན་ང་བསམ་མི་རྫོགས་ནི་མས་ལགས། ཏེ་ཌོག་ཊར་བློ་གྲོས་དང་གཞུང་ལུ་དགའ་ཚོར་སྦོམ་སྦེ་ར་ཡོད། དེ་འདི་གུ་ལུ་ཊེན་སི་ཕོར་མེ་ཤཱན་གྱི་ལཱ་ལེགས་བཅོས་ཀྱི་ལཱ། ད་ངེའི་མི་ཚེ་འདི་ནང་ལུ་ང་རྒསཔ་འབད་དེ་སྦེ་ད་ལྟོ་ཚུན་ཚོད་ཀྱི་བར་ན་དེ་བཟུམ་གྱི་ལཱ་ཚར་གཅིག་ར་མཛད་མཛདཔ་མེད་ལགས། མནོ་བསམ་ལེགས་ཤོམ་སྦེ་བཏང་པ་ཅིན་དེ་གཞན་དང་མ་འདྲཝ་གི་ལཱ་ཅིག་ཨིན་ལགས། ཁག་ཆེ་བའི་གི་ལཱ་ཅིག་ཨིན་ལགས། ད་ལས་ཕར་འགོ་བཟུང་རྒྱལ་ཁབ་འདི་མ་འོངས་པའི་གནས་སྟངས་འདི་ག་དེ་སྦེ་འགྱོ་འོང་ག་ཟེར་བ་ཅིན་ད་རེས་ལཱ་འགོ་བཙུགས་མི་འདི་ལེགས་ཤོམ་སྦེ་མཇུག་བསྡུ་ཚུགས་པ་ཅིན་དེ་དང་འཁྲིལ་ཏེ་སྦེ་འགྱོ་འོང་ལགས། ད་ཨ་ནི་བཟུམ་གྱི་ལཱ་ཁག་འདི་རེ་ཅིག་སྐབས་མནོ་བསམ་བཏངམ་མས། ལཱ་འདི་ལཱ་ཁག་རྐྱངམ་ཅིག་མེན་པར་འདྲོག་སི་སི་ཨིན་པས་ལགས། འཐུས་ཤོར་ནི་གི་ཉེན་ཁ་ཡོད། ཏེ་ང་བཅས་ག་ར་ད་རྒྱལ་ཁབ་ཏེ་མི་སེར་གྱི་དོན་ལས་དམ་ཚིག་དཔང་བཙུགས་ཏེ་སྦེ་རྩྭ་རྒྱན་དགོ་ཟེར། ད་རིས་མ་འབད་ནམ་འབད་ནི་ཟེར། ལྟ་མ་ཕྱིས་མི་རག་ག་ཟེར། ལྟ་མ་སྐྱེ་ས་སྐྱེ་འོང་མས་ཟེར། འཇིགས་སྣང་མེད་པར་སྙིང་སྟོབས་བཙུགས་ཏེ་སྦེ་རྩྭ་རྒྱན་ཏེ་ཕྱག་ཕྱིད་འདི་ཞུ་དོ་ལགས། ད་ཨ་ནི་བཟུམ་གྱི་ལཱ་འབདཝ་ད་ལས་དམ་ཅིག་འདི་ང་ཞི་གཡོགཔ་ཚུ་ལུ་ཧིང་ལས་ར་བཀའ་དྲིན་དགའ་ཚོར་ཡོད་ལགས། ཞི་གཡོགཔ་ཚུ་འུ་སྡུག་ཐང་ཆད་དོ་ལགས། ཨིན་རུང་ཞི་གཡོགཔ་ཚུ་གིས་རྒྱབ་སྐྱོར་ཧྲིལ་བུམ་སྦེ་ཕུལཝ་མས་ལགས། མི་བཏུབ་པས་ཟེར། ཉམས་ཚད་ཟེར། བཀོ་བཞག་ད་ཟེར། ཕྱག་ཕྱིད་མི་ཞུ་ཟེར། དྲག་རག་པས་ཟེར། ལྗིད་མི་ཐེག་ཟེར། འུ་སྡུག་པས་ཟེར་ག་གིས་མི་སླབ་པས་ལགས། ཞི་གཡོགཔ་ཚུ་གིས་རྒྱལ་ཁབ་ལུ་ཤ་ཚ་ཡི་ལགས། འགན་འབགཔ་མས། ཕྱག་ཞུཝ་མས། ང་ཚེ་གཅིག་མ་བརྗེད་པའི་གི་བཀའ་དྲིན་དགའ་ཚོར་ང་བཅས་ཞི་གཡོགཔ་ཚུ་ལུ། དེ་གུ་ལུ་ཌོག་ཊར་བློ་གྲོས་དང་དཔོན་ཁག་ཚུ་གིས་རྒྱབ་སྐྱོར་ཧྲིལ་བུམ་སྦེ་ར་བྱིན། དེ་ལུ་ཡང་བཀའ་དྲིན་དགའ་ཚོར་ཡོད། དེ་བཞིན་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་བལ་ཡུལ་ཕྱག་འཚལ་ས་གི་རྟེན་དྲིན་ཅན་གྱི་ཕམ་ངག་དབང་རྣམ་རྒྱལ་དང་འཇིགས་མེད་སེང་གེ་དབང་ཕྱུག་གིས་དཔལ་ལྡན་འབྲུག་པའི་རྒྱལ་ཁབ་འདི་དུས་ཨ་རྟག་ར་བདེ་སྐྱིད་ཀྱི་ཉིམ་ཤར་བའི་གི་བཀྲ་ཤིས་སྨོན་ལམ་ཕུལ་ལགས། བཀྲ་ཤིས་བདེ་ལེགས་ལགས། ལགས་སོ། ད་ལྟོ་གི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ཚིག་སྙན་པ་སྒྲ་ཡི་རྒྱང་བསྒྲགས་དོན་བཟང་པོ་སྙིང་པོའི་ལམ་སྟོན་མི་དབང་མངའ་བདག་རིན་པོ་ཆེ་གི་ཏེ་བཀའ་སློབ་གསེར་གྱི་ཐིགས་པ་གསུང་བཤད་ཏེ་འདི་ཏེ་ང་བཅས་ར་འབྲུག་པའི་མི་སེར་ཡོངས་ལུ་དོན་ཚན་ཏེ་ལྔ་ཡི་ཐོག་ལས་སྦེ་གནངམ་མ་ཚད་རྒྱལ་ཁབ་འདི་ནང་ལུ་ལྷག་བསམ་རྣམ་དག་གི་ཐོག་ལས་ཏེ་ཕྱག་ཕྱིད་ཞུ་མི་ངོམ་ཚུ་ལུ་ཡང་ཏེ་ནཱ་ལས་ རྟགས་མ་འདི་ཚུ་གནང་ཡི་ཟེར་ཞུ་ནི། རྒྱལ་ཁབ་ཀྱི་ཞི་བདེ་དང་དཔལ་འབྱོར་དགའ་སྐྱིད་ཚུ་སྔར་ལས་ལྷག་པའི་གོང་དུ་འཕེལ་ཏེ། འདིའི་མཚན་གྱི་གྲགས་པ་ཆེན་པོ་འཛམ་གླིང་ཕྱོགས་མཐར་ཁྱབ་པའི་བརྡ་མཚོན་ལུ་གནམ་གྲུ་འདི་འཕུརཝ་ཨིན།